སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་ཏེ་ད་ཞུ་ནི་འགོ་བཙུགསཔ་ཨིན་ཞུ་ནི་ལགས། ད་ད་རིས་ཀྱི་དོགས་སེལ་གྱི་ལས་རིམ་འདི་གནད་དོན་ག་ཅི་གུ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཕུལ་ནི་འབད་དོ་གོ་ཞུ་འགྱོ་བ་ཅིན་ང་བཅས་ར་དངུལ་འབྲེལ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་ཞིནམ་ལས་དེ་གུ་ཕུལ་ནི་འབད་དོ་ཞུ་གེ་ལགས། ད་དེ་སྦེ་ཕུལ་དགོ་མི་འདི་གཅིག་འདི་ང་བཅས་ར་རྒྱལ་ཁབ་ཀྱི་ད་དཔལ་འབྱོར་གྱི་གནས་ཚད་དང་དངུལ་འབྲེལ་གྱི་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་དེ་བཟུམ་སྦེ་ཞིནམ་ལས་གཞན་མི་གི་ང་བཅས་ར་ད་ནངས་པ་དངུལ་འབྲེལ་དང་འབྲེལ་བའི་གི་ཏེ་ལོ་རྒྱུས་འདི་ཚུ་ཏེ་ད་ང་བཅས་ཀྱིས་གྲོས་བསྡུར་འབདཝ་འབད་ས་ར་ཡོད། ཏེ་འདི་ཚུ་ཡང་ང་བཅས་ར་ཏེ་ད་བྱེམ་ཕོག་མི་ཚུ་དང་གཅིག་ཁར་རྐྱངམ་ཅིག་འབད་དེ་ཡོད་ལགས། དེ་འབདཝ་ད་ལུ་ཏེ་ད་ནཱ་ལས་མར་ལུ་ཏེ་གསལ་ཏེ་སྦེ་ཕུལ་མི་ཚུ་དང་གཅིག་ཁར་ལུ་གོ་སྐབས་ཅིག་ཕུལ་མ་ཚུགས། ཏེ་ད་རིས་ང་བཅས་ཀྱིས་ཏེ་གོ་སྐབས་ཞུ་སྦེ་འབདཝ་ད་ལུ་ཏེ་ད་མི་རྗེ་དངུལ་རྩིས་བློན་པོ་གིས་ང་བཅས་ལུ་ཞལ་གྱིས་བཞེས་ཞིནམ་ལས་ཏེ་ཁ་ཙ་ང་བཅས་ཀྱིས་ད་གནད་དོན་ཁག་ལེ་ཤ་ཅིག་ར་མི་མང་ལུ་ཏེ་གསལ་བཤད་སྦེ་ཞུ་བཞག་ཡི། ཏེ་དེ་ཅིག་གསལ་ནི་གི་དོན་ལུ་སྦེ་ནཱ་མར་ལུ་གོ་རིམ་སྒྲིག་ཞིནམ་ལས་ཕུལ་གེ། ཏེ་ད་ང་བཅས་གོ་རིམ་བཞིན་དུ་སྦེ་གསལ་གེ་ལགས། གནད་དོན་ག་ར་གཅིག་ཁར་གདམ་ཁ་རྐྱབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཟླཝ་ཚོགས་འདུ་གི་བཟུམ་སྦེ་ཞིནམ་ལས་ཏེ་གནམ་མེད་ས་མེད་ཅིག་ད་མགུ་འཐོམས་སུ་སྦེ་སྡོད་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་མར་ང་བཅས་གོ་རིམ་བཞིན་དུ་སྦེ་ཞིནམ་ལས་ད་མར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ག་དེམ་ཅིག་ཁར་ལྷོད་ཅི་ག། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ཅ་ནམ་གྱི་གོང་ཚད་འདི་ཚུ་ཡང་ག་དེ་སྦེ་ཅིག་ར་ཏེ་ད་ནཱ་བུ་གིས་ག་དེ་སྦེ་ཅིག་ར་ཚོར་དོ་ག་ཅིག་དང་། དེ་ལས་དེ་བཟུམ་སྦེ་ཞིནམ་ལས་ཏེ་ཕྱིའི་དངུལ་གསོག་འཇོག་གི་གནས་ཚད་འདི་ཏེ་ལོ་རྒྱུས་འདྲཝ་མ་འདྲཝ་ལེ་ཤ་གོཝ་མས་ལགས། ད་འདི་ཚུ་ཡང་ག་དེ་སྦེ་ཨིན་ན་ཏེ་དོགས་པ་སེལ་ནི་གི་གོ་སྐབས་ཞུ་གེ་ཞུ་ནི། དེ་ལས་དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ཌོ་ལར་ཟེར་ཏེ་ཌོ་ལར་གྱི་ཏེ་ད་ཡར་སེང་མར་ཕབ་འདི་ཚུ་ཡང་ཏེ་ག་དེ་སྦེ་ར་འགྱོ་དོ་ག། དེ་ཅིག་སེལ་ནི་གོ་སྐབས་ད་ལྟོ་གི་ནང་ལུ་གནད་དོན་ཨ་ནེམ་ཅིག་གདམ་ཁ་རྐྱབ་སྟེ་སྦེ་ཕུལ་ནི་གི་གོ་སྐབས་ཅིག་ཞུ་གེ་ཞུ་ནི། ད་རྒྱབ་ཁུངས་བཟུམ་ཅིག་ཞུ་འགྱོ་བ་ཅིན་ཏེ་ང་ར་གིས་ནཱ་མི་རྗེ་བློན་པོ་དང་གཅིག་ཁར་ལུ་ཏེ་ད་ཧེ་མ་དངུལ་འབྲེལ་དང་འབྲེལ་བའི་གི་དཔལ་འབྱོར་གྱི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་དང་འབྲེལ་བའི་གི་ད་ལས་རིམ་ཁག་ལེ་ཤ་ཅིག་འགོ་འདྲེན་འཐབ་པའི་ནང་ལས་མཇུག་འདི་ར་ཏེ་དུས་ཅི་དབྱིན་ཟླ་ལྔ་པའི་ནང་ལུ་འགོ་འདྲེན་འཐབ་དོ་ཞུ་ནི་ལགས། ད་དབྱིན་ཟླ་ལྔ་པའི་ནང་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་དེ་ནང་ལུ་ནཱ་མི་རྗེ་ག་གསུངས་དེ་ཚུ་ཞུ་འགྱོ་བ་ཅིན་གནམ་ལོ་2021བཟུམ་རྒྱལ་རབས་ནང་ལུ་བྱུང་མ་མྱོང་མི་གི་བྱེམ་ཅིག་གནམ་མེད་ས་མེད་བྱུང་ཟེར་བའི་གི་ལོ་རྒྱུས་ཅིག་གསུངས་ཏེ་ཡོད་པའི་ཁར་ལུ་གནམ་ལོ་2021དབྱིན་ཟླ་བརྒྱད་པའི་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་རའི་དཔལ་འབྱོར་གྱི་གནས་ཚད་དེ་བརྒྱ་ཆ་མའི་ནཱས་6་གུ་ལྷོད་ཅི་ཟེར། དེ་ལས་དབྱིན་ཟླ་11པའི་ནང་གནམ་2021གི་དབྱིན་ཟླ་11པའི་ནང་འབདཝ་ད་ལུ་བརྒྱ་ཆ་མའི་ནཱས་10ནང་ལྷོད་ཅི་ཟེར་ལགས། དམའ་ཤོས་གུ་ལྷོད་ཅི་ཟེར། ད་ནཱ་ལས་ཕར་ལུ་ཟླ་ངོ་དྲུག་དང་དེམ་ཅིག་གི་ནང་འཁོད་ནང་ལུ་ཏེ་ནཱ་བུ་གིས་ཚད་རྩིས་བཏོན་སྦེ་འབདཝ་ད་ལུ་ཏེ་མར་མའི་ནཱས་ནང་ལས་བཏོན་ཞིནམ་ལས་ཡར་པོ་ཟི་ཊིབ་ཀྱི་སའིཌ་ནང་ལུ་ཏེ་བརྒྱ་ཆ་4དང་6་གི་བར་ན་ལུ་འབག་འོང་ཚུགས་པའི་གི་ཏེ་ཐབས་ལམ་སྟོན་ཏེ་ཡོད་ཟེར་བའི་གི་ཏེ་ད་ལོ་རྒྱུས་ཅིག་ནཱ་མར་ཞུ་ཞིནམ་ལས་ཏེ་དེ་ལས་མར་ལུ་ང་བཅས་ཀྱིས་འཕྲོ་མཐུད་དེ་སྦེ་ལས་རིམ་ཕུལ་མ་ཚུགས། ད་རིས་གོ་སྐབས་ཞུ་མི་འདི་ནང་ལུ་དང་པ་ར་ཨ་ནི་གསལ་དགོ་ནི་མས་ལགས། ད་ན་ཧིང་2021གི་དབྱིན་ཟླ་10པའི་ནང་མའི་ནཱས་10ནང་ལྷོད་དེ་འདུག་པ་སྨོ་ཤིག་ལགས། དཔལ་འབྱོར་གྱི་གནས་ཚད་འདི། ད་མི་རྗེ་གིས་ཅིག་ག་གསུངས་ཡི་གོ་ཞུ་འགྱོ་བ་ཅིན་ང་བཅས་ར་གི་གཞུང་འབྲེལ་གྱི་སྙན་ཞུ་འདི་དབྱིན་ཟླ་བདུན་པའི་ནང་ཐོན་མས་ཟེར་གསུངས་ཡི་པ་ལགས། ད་དབྱིན་ཟླ་བདུན་པ་འདི་རྫོགས་ཏེ་གི་སྦེ་ད་དབྱིན་ཟླ་10པ་ལྷོད་ཅི་ལགས། ད་ཨ་ནི་འབདཝ་ད་ལུ་དབྱིན་ཟླ་བདུན་པའི་ནང་ལུ་གི་སྙན་ཞུ་ཅིག་ནཱ་གི་ལས་རིམ་གཟིགས་མི་ཚུ་ལུ་ཞུ་གནང་ཚུགས་པ་ཅིན་ལགས། ལགས། སློབ་དཔོན་འཆི་མེད་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ང་བཅས་ར་གིས་ད་ལྟོ་དུས་དང་བསྟུནམ་ད་ལུ་ཏེ་ང་བཅས་ར་གི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་དོགས་སེལ་དང་དེ་བཟུམ་ཅིག་སྦེ་འབད་དེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་དང་བསྟུན་མི་གི་ཏེ་དཀའ་ངལ་འདི་ཚུ་ག་བཟུམ་ཅིག་ཡོདཔ་ཨིན་ན་ཏེ་འདི་ཚུ་ཞུ་ནི་གི་གོ་སྐབས་ཅིག་ཨིན་པས་ཟེར་ཞུ་ནི་ཨིན་པས་ལགས། ཏེ་ད་རེས་གཞུང་གི་ཁྱད་ཚབ་བཟུམ་ཅིག་སྦེ་འབད་ཏེ་ང་བཅས་ར་གི་སྒེར་སྡེ་ཟེར་ནི་མེད། ཏེ་ལས་ཁུངས་ཁག་ཟེར་ནི་མེད། འབྲེལ་བ་ཡོད་པའི་གི་ལས་འཛིན་ཟེར་ནི་མེད། དབང་འཛིན་ཟེར་ནི་མེད། ཏེ་འདི་ཚུ་གིས་ཞུ་མི་འདི་ལུ་དགག་པ་དང་ཏེ་འདི་གི་གསུང་གི་ལན་བཟུམ་ཅིག་སྦེ་མེན་པར་ཞིནམ་ད་དོགས་སེལ་བཟུམ་ཅིག་སྦེ་ཏེ་ཕུལ་ནི་གི་གོ་སྐབས་ལེན་དོ་ཟེར་ཞུ་ནི་ལགས་གཞུང་གི་ཁ་ཐུག་ལས། ད་མ་གཞི་འདི་ད་ང་བཅས་ར་གི་དཔལ་འབྱོར་གྱི་ལོ་རྒྱུས་སླབ་སྦེ་འབདཝ་ད་ལུ་ལགས། ཨི་ཀོ་ནོ་མི་གི་ལོ་རྒྱུས་སླབ་འབདཝ་ད་ལུ་དཔལ་འབྱོར་ཡར་འཕར་གྱི་ལོ་རྒྱུས་སྦེ་ཐོན་འགྱོཝ་མས་ཟེར་ཞུ་ནི་ལགས། གནམ་ལོ་2021ལུ་འབད་བ་ཅིན་དཔལ་འབྱོར་འདི་ཏེ་མར་ཕབ་གནམ་མེད་ས་མེད་ཉམས་ཏེ་སྦེ་ཡར་སོ་ཡི་ཟེར། ཀླད་ཀོར་གྱི་འོག་འགྱོ་ཡར་སོ་ཡི་ཟེར། གནམ་ལོ་2021ནང་ལུ་འབད་བ་ཅིན་ཀླད་ཀོར་ལས་བཏོན་ཏེ་སྦེ་4.3གུ་བསྐྱལ་ད་ཡི་ཟེར། དེ་འབདཝ་ད་ལུ་ང་བཅས་ར་མི་ཚེ་གི་ཐུགས་ཁ་ལུ་དོགས་པ་ཅིག་ག་བཟུམ་ཏེ་ཤར་ནི་གི་དཔེ་སྲིད་པས་ཟེར་བ་ཅིན་ཏེ་ང་བཅས་ཀྱི་གནས་ཚད་འདི་དཔལ་འབྱོར་གྱི་གནས་ཚད་འདི་ཡར་འགྱོ་ལོ་རྒྱུས་ཨིན་པས། དེ་འབདཝ་ད་ལུ་འདི་གི་ཚོར་སྣང་ཅིག་ང་བཅས་ཀྱིས་བྱུང་མ་ཚུགས་ཟེར། ཏེ་ག་དེ་སྦེ་ཡར་སོ་ཡི་ན་ཟེར་གྱི་ཏེ་དོགས་པ་སྐྱེ་དཔེ་སྲིད་པས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཀུན་གྱིས་མཁྱེན་དགོ་མི་འདི་ལགས། དཔལ་འབྱོར་གྱི་གནས་ཚད་འདི་སྤྱིར་བཏང་གི་གནས་ཚད་འདི་ང་བཅས་ར་གནམ་ལོ་2020དང་21དང་ཕྱདཔ་ད་ལུ་ཏེ་བརྒྱ་ཆ་14.7གྱིས་སྦེ་ཡར་སོ་ཡི་ཟེར་ཞུ་ནི་སྦེ་ལགས། བརྒྱ་ཆ་14.7ལགས། ཏེ་ད་ཅི་སློབ་དཔོན་འཆི་མེད་ཁྱོད་ར་གིས་གསུངས་དོ་བཟུམ་སྦེ་དབྱིན་ཟླ་བདུན་པའི་གི་ནང་ལུ་གསལ་སྟོན་འབད་འོང་ཟེར་མི་འདི་ཏེ་གནམ་ལོ་2021གི་ཨིན་ཟེར་ཞུ་ནི་ལགས། འདི་ང་དང་ཞག་ཞུ་དོ་བཟུམ་སྦེ་གནམ་ལོ་2020ལུ་འབད་བ་ཅིན་ཀླད་ཀོར་འོག་འགྱོ་ནེ་གེ་ཊིབ་10.7%ལགས། གནམ་ལོ་2021ནང་ལུ་འབད་བ་ཅིན་པོ་ཟི་ཊིབ་གུ་ལུ་སྦེ་4.3%ཟེར་བརྒྱ་ཆ་4.3གུ་ལུ་བསྐྱལ་ད་ཡི་ཟེར་ལགས། དེ་འབདཝ་ད་ལུ་སྤྱིར་བཏང་གི་ད་ལྟོ་ང་བཅས་ར་གི་ནཱ་ལས་ཕར་མི་སེར་ཀུན་གྱིས་མཁྱེན་དགོཔ་ཅིག་ག་ཅི་འདུག་ཟེར་བ་ཅིན་ལགས། མི་མང་ཡོངས་ཀྱིས་མཁྱེན་དགོཔ་ག་ཅི་འདུག་ཟེར་བ་ཅིན་ དཔལ་འབྱོར་གྱི་མཐོ་ཚད་འདི་མཐོ་ཏོག་ཏོ་མཐོ་མི་འདི་ཏེ་གནམ་མེད་ས་མེད་ཏེ་མཁས་པ་སྦོམ་སྦེ་ཞུ་སྟེ་ཡར་སོང་སྟེ་འབད་རུང་ཡར་ཕར་རྒྱུག་སྟེ་ར་འབད་དེ་འབད་ས་ཅིག་རུང་ང་བཅས་ར་གི་དཔལ་འབྱོར་ཟེར་ནི་མེད། སྤྱིར་འཛམ་བུ་གླིང་རྒྱལ་ཁབ་ཀྱི་དཔལ་འབྱོར་ཟེར་ནི་མེད། འདི་ནང་ལུ་དཀའ་ངལ་ངེས་ཏིག་དཀའ་ངལ་ཏེ་དཀའ་ངལ་གསུམ་ཡོད་ཟེར་ཞུ་ནི་ལགས། དཀའ་ངལ་དང་པ་འདི་ག་ཅི་སྨོ་ཟེར་བ་ཅིན་གཏན་འཇགས་ང་བཅས་ར་གི་རྒྱལ་ཁབ་འགོ་བཙུགས་ཀྱི་རྒྱལ་ཁབ་ཅིག་སྦེ་ཏེ་ནང་ན་ལས་ཐོན་ཁུངས་འདི་ཏེ་ཉུང་སུ་ཅིག་གིས་མེད། གྱངས་ཁ་ཆོདཔ་ཅིག་གིས་མེད་ལགས། ཏེ་ཚྭ་བཏབ་ཐེངས་ཅིག་དང་ཇ་བཏབ་ཐེངས་ཅིག་གིས་མེད། དེ་འབད་དེ་འབད་ས་ཅིག་རུང་ཕྱི་ཁ་ལས་ནང་འདྲེན་འབད་དགོཔ་འབདཝ་ད་ལུ་ང་བཅས་ནང་འདྲེན་ལུ་ཤུགས་སྦོམ་སྦེ་ར་ཐལ་ཡར་སོང་བའི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། གནམ་ལོ་སྤྱི་ལོ་1980གྲངས་དང་ད་ལྟོ་ང་བཅས་ཀྱི་དུས་རབས་21པའི་གི་ཡོདཔ་ཅིག་མི་ལོ་30དེ་ཅིག་གི་ཤུལ་ལས་བལྟཝ་འདྲཝ་ཅིག་འབད་བ་ཅིན་འདི་གི་དཀའ་ངལ་འདི་ལེགས་བཅོས་འགྱོ་ནི་མེན་པར་ཞིནམ་ད་ཧེང་སྐལ་ར་ཏེ་སྐྱོ་དྲགས་སྐྱོ་དྲགས་སྦེ་ཡར་སོ་ཡི་ཟེར་ཞུ་ནི་ལགས། སྐྱོ་དྲགས་སྦེ་འགྱོ་དགོ་མི་འདི་ང་བཅས་མི་མི་སེར་ང་བཅས་ར་གི་མི་རེ་རེ་བཞིན་དུ་གི་དགོས་མཁོ་དང་ཏེ་འདོད་པ་འདི་གནམ་མེད་ཚིམ་ནི་མིན་འདུག་པ་ལགས། ཏེ་ད་རེས་ང་བཅས་ཀྱི་ཆུམ་དཀརཔོ་ནང་ལས་ཏེ་ཆུམ་དཀརཔོ་ནང་ལས་དཀརཔོ་གདམ་ཁ་རྐྱབ། མ་འདྲཝ་མ་འདྲཝ་གདམ་ཁ་རྐྱབ། ཏེ་ཤ་ནང་ལས་ཤ་གདམ་ཁ་མ་འདྲཝ་མ་འདྲཝ་རྐྱབ། ཏེ་རང་གི་ནང་ན་ལས་ཐོན་ནི་ག་ནི་མིན་འདུག། ཏེ་ག་ཡང་ཕྱི་ཁ་ལས་ནང་འདྲེན་འབད་དེ་སྦེ་ནང་འདྲེན་ལུ་ཤུགས་ཐལ་ཏེ་ཡར་སོ་ཡི། ཏེ་ད་ལྟོ་གི་གནས་ཚད་ཁར་ལུ་འདི་ང་བཅས་ཀྱི་དཀའ་ངལ་འདི་སྔོན་མ་ཡང་ང་བཅས་ཀྱིས་ཧ་གོ་ཡི་ལགས། དེ་འབདཝ་ད་བཅོས་ཁ་རྐྱབ་ནི་གི་གོ་སྐབས་ཅིག་ང་བཅས་ཀྱིས་ལེན་མ་ཚུགས་པས་ཟེར་ཞུ་ནི་ལགས། ཏེ་ད་ལྟོ་གི་འབད་དེ་འབདཝ་ད་ལུ་སྤྱིར་འཛམ་བུ་གླིང་རྒྱལ་ཁབ་ནང་ལུ་དཀའ་ངལ་དཔལ་འབྱོར་གྱི་དཀའ་ངལ་ཐོནམ་ད་ལུ་ང་བཅས་ནང་ལུ་དཀའ་ངལ་ངེས་ཏིག་སྦོམ་ཤོས་ཅིག་ག་ཅི་ཐོན་ཡར་སོ་ཡི་ཟེར་བ་ཅིན་རང་གི་ནང་ལས་བཟོ་ནི་གི་པ་མ་རྐྱབ་པར་ཞིནམ་ད་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཕྱི་ཁ་ལས་ནང་འདྲེན་འབད། ནང་ན་ལས་བཟོ་སྐྲུན་འབད་མི་འདི་ལུ་གདམ་ཁ་གནམ་མེད་ས་མེད་དང་འདོད་ཅིག་སྐྱེ་མ་བཏུབ་འབདཝ་ད་ལུ་དཀའ་ངལ་ངོ་མ་ཅིག་འདི་ཡར་སོ་ཡི་ཟེར་ཞུ་ནི་ལགས། འདི་ལས་བརྟེན་ཏེ་སྦེ་ཕྱི་གི་མ་དངུལ་གསོག་འཇོག་འདི་ནང་ལུ་ཕྱིའི་མ་དངུལ་ཟེརཝ་ད་ལུ་འོང་སའི་གི་འབྱུང་ཁུངས་འདི་ཉུང་སུ་ཅིག་གིས་མེད་ལགས། གྱངས་ཁ་ཆོདཔ་ཅིག་གིས་མེད། ཏེ་ནང་ན་ལུ་མ་པ་ལས་ཕྱི་གི་མ་དངུལ་གྱི་གསོག་འཇོག་ནང་ལུ་གྱངས་ཁ་ཆོདཔ་ཅིག་གིས་མེད་ས། ཏེ་ཕྱི་ཁ་ལས་ནང་ན་ལུ་ནང་འདྲེན་འབད་གི་མཁོ་འདོད་འདི་མང་སུ་ཅིག་སྦེ་སྐྱེས་སྦེ་འགྱོ་བའི་སྒང་ལས་ཏེ་ང་བཅས་མ་དངུལ་གྱི་གསོག་འཇོག་ལུ་ཕོ་རེན་ཀ་རེན་སི་རི་ཛརབ་ལུ་ཏེ་བྱེམ་སྦོམ་ར་ཕོག་ཡི་ཟེར་ཞུ་ནི་ལགས། དཀའ་ངལ་གཉིས་པ་འདི་སྤྱིར་བཏང་ང་བཅས་ཀྱི་དཔལ་འབྱོར་གྱི་ནང་ལུ་དཀའ་ངལ་གཉིས་པ་འདི་ག་ཅི་ཡར་སོ་ཡི་ཟེར་བ་ཅིན་སྤྱིར་འཛམ་བུ་གླིང་རྒྱལ་ཁབ་ནང་ལུ་དཀའ་ངལ་འདི་ཡོད་ཟེར་ཞུ་ནི། ང་བཅས་རྐྱངམ་ཅིག་མེན་ལགས། དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ཕར་ཨ་མི་རི་ཀ་གི་ཁོང་ར་གི་དངུལ་ལས་དབང་འཛིན་གྱི་ཁ་ཐུག་ལས་སྦེ་ཕེ་ཌ་རལ་རི་ཛརབ་བེངཀ་གི་ཁ་ཐུག་ལས་སྦེ་ཁོང་གིས་ཌོ་ལར་གྱི་སྐྱིན་འགྲུལ་གྱི་སྐྱེད་ཚབ་འདི་སྐྱེད་འདི་ཡར་སོ་མི་སྒང་ལས་འཛམ་བུ་གླིང་ནང་ལུ་ད་ང་བཅས་ར་གི་རྒྱལ་སྤྱི་གི་ནང་ལུ་ཏེ་ཕར་དང་ཚུར་ཚོང་འབྲེལ་འཐབ་བཏུབ་པའི་གི་ཏེ་དངུལ་འདི་ཌོ་ལར་ཨིན་པ་ལས་བརྟེན་ཏེ་སྦེ་ཏེ་ད་ལྟོ་ང་བཅས་ར་ནཱ་ཐིམ་ཕུག་ལུ་འགྱོ་སྟེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ཌོ་ལར་གཅིག་ལུ་ང་བཅས་ཀྱིས་ཏི་རུ་དངུལ་ཀྲམ་83གུ་ལྷོད་སོ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་ཕྱི་ཁ་ལུ་རོགས་སྲིད་བྱུས་ཅིག་དམ་དམ་སྦེ་བཟོ་བའི་སྒང་ལས་འདི་གི་བྱེམ་འདི་ང་བཅས་ར་རྒྱལ་ཁབ་ཏེ་ཆུང་ཀུ་འདི་ཚུ་ལུ་ཏེ་དཔག་ཐབས་ག་ནི་མེདཔ་སྦེ་ར་ཕོག་སྟེ་སྦེ་ཡར་སོ་ཡི་ཟེར་ཞུ་ནི་ལགས། དཀའ་ངལ་གཉིས་པ་འདི་ཨ་ནི་ཟེར་ཞུ་ནི་སྦེ། དཀའ་ངལ་གསུམ་པ་འདི་ཏེ་ང་བཅས་ནད་ཡམས་འདི་ལས་བརྟེན་ཏེ་སྦེ་ཏེ་རུང་སྤྱིར་འཛམ་བུ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་བཟོ་སྐྲུན་དང་བཟོ་གྲྭ་གི་ལས་སྡེ་འདི་ཚུ་ཡང་སྔོན་མ་བཟུམ་སྦེ་ལཱ་འབད་མ་ཚུགས། མི་སེར་གྱི་མཁོ་འདོད་ལྟར་དུ་སྦེ་ཏེ་བཟོ་སྐྲུན་འདི་ཚུ་ཡང་ག་ནི་འབད་མ་ཚུགསཔ་སྦེ་འབདཝ་ད་ལུ་ཏེ་འདི་ནང་ལུ་ང་བཅས་ར་གི་དགོས་མཁོ་ཡོད་པའི་གི་ཅ་ལ་འདི་ཚུ་ཡང་དུས་ཚོད་ཁར་ལུ་ཐོབ་མ་ཚུགས། ཏེ་འདི་ནང་ལས་ད་འདི་ནང་དོན་གཉིས་ལས་ད་ད་ལྟོ་ཕར་ང་བཅས་འཛམ་བུ་གླིང་ནང་ལུ་ཏེ་རྒྱལ་ཁབ་གཉིས་ལགས་ར་ཤི་ཡ་དང་ཡུ་ཀེ་རེན་ལུ་དམག་འཁྲུག་ཅིག་ལོང་སྦེ་འབད་བའི་སྒང་ལས་འདི་ལས་བརྟེན་ཏེ་སྦེ་དཀའ་ངལ་བྱེམ་ག་ཅི་ལུ་ཕོག་ཡི་ཟེར་བ་ཅིན་བཟའ་འཐུང་དང་ཏེ་ཅ་ཆས་ག་ཅི་གི་ཐད་ལས་འབད་རུང་ཁག་ཆེ་བ་ར་མར་ཁུ་གི་གོང་ཚད་འདི་གནམ་མེད་ས་མེད་ཏེ་ས་དང་གནམ་གྱི་ཁྱད་པར་ཆགས་ཏེ་སྦེ་གོང་ཚད་མཐོ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་དཀའ་ངལ་གསུམ་འདི་ང་བཅས་ཀྱིས་ལེགས་ཤོམ་སྦེ་མཇལ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་གིས་རྩ་འགེངས་ཏེ་སྦེ་ནང་མཐུན་ཏོག་ཏོ་སྦེ་སྲིད་བྱུས་ལམ་ལུགས་བསྒྱུར་བཅོས་འབད་དེ་སྦེ་དཀའ་ངལ་ཅིག་སེལ་ཚུགས་པས་ལགས། ནང་འདྲེན་འདི་ག་ཏེ་ཚབ་འཛིན་འབད་ཚུགས་ག་ཟེར། འདི་མེན་པར་སྦེ་ཕྱི་ཁ་གི་ཌོ་ལར་གོང་ཚད་ཡར་འཛེགས་མི་འདི་དང་ཕྱི་ཁ་གི་ཅ་ནམ་གོང་ཚད་ཡར་འཛེགས་མི་འདི་ང་བཅས་ཀྱིས་ཐད་ཀར་སྦེ་ནང་འཁོད་ནང་ལུ་ང་བཅས་ཀྱིས་སྲིད་བྱུས་ཐབས་ལམ་བཏོན་ཏེ་སྦེ་སེལ་ཚུགས་པའི་དཀའ་ངལ་འདི་སྦེ་སྦོམ་ཅིག་སྦེ་འདི་ང་གིས་མ་མཇལ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ཀྱི་དཔལ་འབྱོར་གྱི་ཚད་གཞི་འདི་GDP་འདི་ནང་འཁོད་ཐོན་སྐྱེད་ཡོངས་འབོར་འདི་ཡར་སོ་ཡི་ཡར་སོ་ཡི་ཟེར་བ་ལྷག་ཆད་ཅིག་མིན་འདུག། དཀའ་ངལ་ཨ་ནི་འདི་ཚུ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་དཔལ་འབྱོར་གྱི་གནས་ཚད་ཁ་ཐུག་བྱེམ་སྦོམ་ར་ཕོག་སྦེ་སོ་ཡི་ཟེར་ཞུ་ནི། དེ་སྦེ་ཞུཝ་ད་ལུ་ང་བཅས་རྒྱལ་ཁབ་རྐྱངམ་ཅིག་མེན་ལགས། སྤྱིར་འཛམ་བུ་གླིང་རྒྱལ་ཁབ་ག་ཏེ་ལུ་དཀའ་ངལ་འདི་བྱུང་སྟེ་ར་ཡོད་ཟེར་ཞུ་ནི་སྦེ། ལགས། མི་རྗེ་ད་ཨ་ནི་གུ་འཕྲོ་མཐུད་དེ་སྦེ་ར་ཅིག་ཞུ་དགོ་མས། རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ན་ཧིང་གི་ཟླ་བདུན་པའི་གི་གནས་ཚུལ་འབད་བ་ཅིན་བརྒྱ་ཆ་4གི་པོ་ཟི་ཊིབ་4ནང་ལྷོད་ཅི་ཟེར་ནཱ་གིས་གསུངས། ད་ད་རེས་ད་ཟླ་བདུན་པའི་ནང་ལུ་དུས་ཅི་2022ཀྱི་ཟླ་བདུན་པའི་གི་ཏེ་ད་གནས་ཚུལ་གྱི་འདི་ཕྱི་ཁར་མ་སྟོན་མི་ནང་ལགས་ག་དེ་སྦེ་སྨོ་ལགས། ང་བཅས་ཀྱིས་འདི་ཨ་ནི་སྦེ་འདི་འོང་ལགས། ད་ལོ་སྔོན་མ་གི་འདི་ད་དཔེ་འབད་བ་ཅིན་གནམ་ལོ་2021གི་འདི་གི་སྔོན་མ་ང་བཅས་ཀྱིས་འབད་མི་འདི་ཕོ་ཚོད་བཀལ་བཞག་པ་ལགས། ལགས། ད་ངེས་ཏིག་སྦེ་རྩིས་ཁྲ་འདི་ང་བཅས་ཀྱིས་གནམ་ལོ་2022ཀྱི་ཟླ་བདུན་པ་ལུ་སྟོན་འོང་ཟེར་ཞུ་ནི་ལགས། ད་གནམ་ལོ་2022ཀྱི་འདི་འབད་བ་ཅིན་སང་ཕོད་ང་བཅས་ཀྱིས་ཟླ་བདུན་དེ་ཅིག་ནང་སྟོན་འོང་ཟེར་ཞུ་ནི། ལགས། དེ་འབདཝ་ད་གནམ་ལོ་2021ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ ཚད་གཞི་འདི་ང་བཅས་ཀྱི་ཕོ་ཚོད་བསྐྱེད་དོ་བཟུམ་འབད་བ་ཅིན་བརྒྱ་ཆ་4.44ཨིན་ཟེར་ཞུ་ནི་ལགས། ལགས། སྤྱིར་འཛམ་བུ་གླིང་རྒྱལ་ཁབ་ང་བཅས་ར་གི་World Economic Outlook ཟེར་ཡོད་པས་ལགས། འཛམ་བུ་གླིང་གི་དཔལ་འབྱོར་གྱི་མཐོང་སྣང་དང་འཁྲིལཝ་ད་ལུ་ཁོང་གིས་ཟླཝ་གསུམ་གསུམ་བར་ན་ལུ་ཁོང་གི་དཔལ་འབྱོར་གྱི་བསྐྱར་ཞིབ་འདི་ཚུ་ར་IMF དང་འཛམ་གླིང་དངུལ་ཁང་གིས་སྦེ་འབད་མི་དང་འཁྲིལཝ་ད་ལུ་རྩིས་ཁྲ་དང་འཁྲིལཝ་ད་ལུ་རྒྱལ་ཁབ་གནམ་མེད་ས་མེད་སྟོབས་ཤུགས་ཡོད་པའི་གི་རྒྱལ་ཁབ་ཡར་རྒྱས་གནམ་མེད་ས་མེད་དཔལ་འབྱོར་ཤུགས་སྦེ་ཡར་རྒྱས་འགྱོ་བའི་གི་རྒྱལ་ཁབ་རྒྱ་ནག་དང་རྒྱ་གར་བཟུམ་སྦེ། ལགས། དེ་ལས་རྒྱལ་ཁབ་ཡར་རྒྱས་འགྱོ་ཚར་ཚར་བའི་གི་རྒྱལ་ཁབ་དཔེ་འབད་བ་ཅིན་ཨ་མེ་རི་ཀ་དང་ཡུ་ཀེ་བཟུམ་འབད་བ་ཅིན་ཨ་ནི་འདི་ཚུ་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་གནམ་ལོ་2021དང་22དང་ཕྱདཔ་ད་ལུ་22ཀྱི་འདི་མར་ཕབ་རྐྱབ་ཚད་གཞི་མར་ཕབ་རྐྱབ་བཏང་ད་ཡི་ཟེར་ཞུ་ནི་ལགས། དེ་འབདཝ་ད་རྒྱལ་ཁབ་ཆུང་ཀུ་འདི་ཚུ་ནང་ལུ་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་ལུ་ཅིག་མར་ཕབ་འོངམ། སྤྱིར་བཏང་ང་བཅས་ཀྱི་དཔལ་འབྱོར་གྱི་འདི་གི་ནང་ལུ་འདི་འགྲིག་ད་ཅི་ང་དཀའ་ངལ་ཞུ་དོ་བཟུམ་སྦེ་དཀའ་ངལ་ངེས་ཏིག་འདི་ཚུ་ང་བཅས་ཀྱིས་སེལ་མ་ཚུགསཔ་འདྲཝ་ཅིག་སྦེ། སྤྱིར་འཛམ་བུ་གླིང་རྒྱལ་ཁབ་ནང་ལུ་ཏེ་ད་ང་བཅས་ཌོ་ལར་གོང་ཚད་ཡར་འཛེགས་མི་འདི་གི་དཀའ་ངལ་འདི་ཐབས་ལམ་ཅིག་བཏོན་ཏེ་སྦེ་སེལ་མ་ཚུགས། དེ་ལས་ཅ་ནམ་གྱི་གོང་ཚད་ཡར་འཛེགས་མི་གི་དཀའ་ངལ་སེལ་མ་ཚུགས་པ་ཅིན་ཏེ་ད་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་མས། ང་བཅས་ལུང་ཕྱོགས་ནང་རྐྱངམ་ཅིག་མེན་མས། འཛམ་བུ་གླིང་ནང་ལུ་ར་ཏེ་དཔལ་འབྱོར་གྱི་དཀའ་ངལ་འདི་སྦོམ་རེ་ཐོན་མི་གི་དཔེ་སྲིད་ཟེར་ཞུ་ནི། ལགས། མི་རྗེ་ད་ཅི་ནཱ་གིས་གསུངས་དེ་ལགས། ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ཡར་དྲག་བཏང་ནི་ནང་ལུ་གདོང་ལེན་སྦོམ་ཤོས་གསུམ་འདི་ནང་འདྲེན་ཏེ་ད་ཡར་ཕྱི་ར་ཡར་འཕར་ར་འགྱོ་ནི་འདི་གི་གནད་དོན་གཅིག་འདི་གཅིག་འདི་ཏེ་ང་བཅས་ར་གི་རྒྱལ་སྤྱི་གི་ཏེ་དངུལ་ཟེར་ཞུ་རུང་འདྲ་ཏེ་རྒྱལ་སྤྱི་ནང་ལུ་འགྱོ་བཏུབ་པའི་གི་ཏེ་ཌོ་ལར་གྱི་གོང་ཚད་འདི་མཐོ་རུ་སྦེ་འགྱོཝ་ལས་བརྟེན་ཏེ་སྦེ་གཅིག་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ང་བཅས་ར་བཟོ་སྐྲུན་དང་དེ་ཚུ་ནང་ལུ་སྟབས་མ་བདེཝ་གི་གནད་དོན་ལས་བརྟེན་ཞིནམ་ལས་དཔལ་འབྱོར་གྱི་གནས་ཚད་ཡར་དྲག་བཏང་ནི་ནང་ལུ་བཀག་མ་ཤེས་མི་འདི་མཐོ་སྦོམ་ཤོས་འདི་ར་ཨིན། ཏེ་བཀག་མ་ཤེས་མི་དེ་སྦེ་ཡོད་མཐོ་སྦོམ་ཤོས་དེ་སྦེ་ཡོད་དེ་འབད་རུང་ད་ཅི་ནཱ་གིས་གསུངས་དོ་བཟུམ་འབད་བ་ཅིན་ང་བཅས་རྒྱལ་ཁབ་ཀྱི་དཔལ་འབྱོར་འདི་ཡོདཔ་ཅིག་བརྒྱ་ཆ་14.7གྱི་ཏེ་ཡར་འཕར་འགྱོ་སྟེ་ཡོད་ཟེརཝ་ད་ལུ་ལོ་ཡང་ཆུང་ལས་དཀའ་ངལ་དང་གདོང་ལེན་འདི་སྦོམ་སྦེ་ར་ཡོད་པས། ལོ་ཡང་ཆུང་ལས་ཡར་འཕར་ང་བཅས་དཔལ་འབྱོར་གྱི་གནས་ཚད་འདི་བརྒྱ་ཆ་14ལྷགཔ་ཅིག་གི་ཡར་སེང་འགྱོ་ཚུགས་པའི་གི་ཏེ་ད་ཐབས་ལམ་ཅིག་འཚོལ་འབདཝ་ད་ལུ་ཐབས་ལམ་ག་ཅི་བཟུམ་ཅིག་ཐོབ་ཐོབ་ཨིན་ན་མནོ་དོ་བས་ཟེར་ནི་གི་ཉེན་ཁ་འདུག་ལགས། ལགས། ད་མ་པ་ང་བཅས་ཀྱིས་དུས་དང་བསྟུནམ་ད་ལུ་ང་བཅས་ར་གི་ང་བཅས་ཀྱིས་ད་སྔོན་མ་ལཱ་འབད་དེ་ཡོད་མི་འདི་ནང་ལུ་སྐྱོན་ག་ཏེ་ཡོདཔ་ཨིན་ན་སྟབས་མ་བདེཝ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་ཤེས་ནི་གི་གོ་སྐབས་ཅིག་ཨིན་པས་ལགས། རྒྱལ་སྤྱི་གི་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་GDP རྩིས་ཁྲ་སྟོན་ནི་གི་ཐབས་ལམ་ང་བཅས་པ་ཨིང་སྐད་ནང་འབད་བ་ཅིན་ཕོར་མུ་ལ་འདི་ང་བཅས་རྒྱལ་ཁབ་ནང་ལུ་རྒྱལ་སྤྱི་གི་ནང་ལུ་ལག་ལེན་འཐབ་དོ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་འགྱོ་བཏུབ་ག་ཟེར་བ་ཅིན་འགྱོ་མི་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱིས་ད་ནང་འཁོད་ཐོན་སྐྱེད་ཡོངས་འབོར་འདི་རྩིས་རྐྱབ་ད་ལུ་ངོ་མ་ར་འདི་ནང་ལུ་ཁྱད་ཆོས་ག་ཅི་ཚང་དགོ་པས་ཟེར་བ་ཅིན་ང་བཅས་ར་གི་ཀོན་སམ་ཤཱན་ཟེར་ང་བཅས་ཀྱིས་ད་ཟད་འགྲོ་ག་དེམ་ཅིག་བཏང་སྟེ་ཡོདཔ་ཨིན་ན། ཨིན་བེསཊ་མེནཊ་ཟེར་མ་དངུལ་གཞི་བཙུགས་ག་དེམ་ཅིག་འབད་དེ་ཡོདཔ་ཨིན་ན། ད་ཨ་ནི་འདི་ཚུ་རྩིས་རྐྱབ་མས་པ་ལགས། ཏེ་ད་ལྟོ་གི་གནས་ཚད་ཁར་འབད་དེ་འབད་བ་ཅིན་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་གནམ་ལོ་2021ནང་ལུ་ཡར་སེང་འགྱོ་དགོ་མི་འདི་སྤྱིར་བཏང་ང་བཅས་ཀྱི་གཞུང་གི་ཁ་ཐུག་ལས་ཟད་འགྲོ་འདི་འབོར་ཆེ་ཏོག་ཏོ་སྦེ་བཏང་ཡི་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་ཟད་འགྲོ་གཏང་མི་འདི་གིས་སྦེ་ང་བཅས་རྒྱལ་ཁབ་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་ལུ་GDP ལུ་བརྒྱ་ཆ་38ཀྱིས་སྦེ་ཕན་རླབས་སྦོམ་སྦེ་བྱུང་མི་འདི་གིས་སྦེ་ཁེ་ཕན་བྱུང་ཟེར་ཞུ་ནི་ལགས། གནམ་ལོ་2021ནང་ལུ་དང་22ཀྱི་རྩིས་ལོ་ནང་ལུ་འབད་བ་ཅིན་གསར་སྒྲུབ་ཀྱི་མ་དངུལ་འདི་ང་བཅས་འབོར་ཆེ་ཏོག་ཏོ་སྦེ་ཡར་སེང་རྐྱབ་སྟེ་སྦེ་བཙུགས་ཅི་ཟེར་ཞུ་ནི་ལགས། ཨིན་མས་གོ་ཤིག་ལགས། ད་ཨ་ནི་འདི་ཚུ་རྩིས་ཁྲ་འདི་ནང་ལུ་ང་བཅས་ཕོར་མུ་ལ་ནང་ལུ་མི་སེར་གྱི་ཟད་འགྲོ་གཏོང་སྟངས་སྤྱིར་བཏང་ང་བཅས་ཀྱི་ཟད་འགྲོ་གཏོང་སྟངས་མ་དངུལ་གཞི་བཙུགས་འབད་འབདཝ་འདི་གུ་ཐད་ཁར་སྦེ་གཞི་བཞག་སྟེ་སྦེ་འབད་དགོ་ལགས། ནང་འཁོད་ཐོན་སྐྱེད་ཡོངས་འབོར་འདི་GDP འདི་ཁྱད་པར་སྦོམ་སྦེ་ཐོན་འགྱོ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་འབདཝ་ད་འདི་ནང་ལུ་དཀའ་ངལ་མེདཔ་མེན་མས་པ་ལགས། ནང་འཁོད་ཐོན་སྐྱེད་ཡོངས་འབོར་འདི་ཡར་སེང་བཏང་ནི་གི་དོན་ལུ་མ་དངུལ་གཞི་བཙུགས་དང་ང་བཅས་ཀྱི་ཟད་འགྲོ་འདི་སྦོམ་སྦེ་བཏང་ད་སྨོ། ཟད་འགྲོ་འདི་བཏང་མི་གུ་ལས་རྒྱལ་ཁབ་ཕྱི་ཁར་བཏང་དགོ་པས། རྒྱལ་ཁབ་ཕྱི་ཁར་བཏང་མི་གུ་ལས་ནང་ང་བཅས་ཀྱི་ཏི་རུ་གིས་འགྱོ་མི་བཏུབ་པས། ཏི་རུ་ཕྱི་ཁ་གི་མ་དངུལ་གྱིས་ར་ཏེ་ཟད་འགྲོ་བཏང་དགོ་པས། ཡང་ཅིན་རྒྱ་གར་ཏི་རུ་ཡང་ཅིན་ང་བཅས་ཌོ་ལར་སྦེ་བཏང་དགོ་པས། ད་ཨ་ནི་འབད་དགོ་ལས་ང་བཅས་ར་གི་ནང་གི་མ་དངུལ་གྱི་གསོག་འཇོག་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་བྱུང་། ལགས། ཏེ་ཕྱི་ཁ་ལས་ནང་འདྲེན་འདི་ཏེ་ཚད་མེདཔ་ཅིག་སྦེ་འབད་འབད་ཏེ་མཁོ་འདོན་མངམ་སྦེ་གི་ཟད་འགྲོ་སྦོམ་སྦེ་བཏང་དགོ་པ་ཅིན་ཕྱི་ཁ་ལས་ནང་འདྲེན་སྦོམ་སྦེ་འབད་དགོ་པས། ད་ཨ་ནི་འདི་གཉིས་བར་ན་ལུ་མཐུན་འགྲིག་འགྱོ་མ་བཏུབ་པས་ལགས། ད་ཨ་ནི་འབདཝ་ད་ལུ་དཀའ་ངལ་འདི་ཏེ་ད་ང་བཅས་ཨིང་སྐད་ནང་འབད་བ་ཅིན་གནམ་མེད་ས་མེད་ཊི་རིཀི་སི་ཅུ་ཨེ་ཤཱན་ཟེར་ཏེ་གནམ་མེད་ས་མེད་ང་བཅས་ར་གི་རྒྱལ་རབས་ནང་བྱུང་མ་མྱོང་བའི་གི་དཀའ་ངལ་ཅིག་ཏེ་ད་ལྟོ་རྒྱལ་སྤྱི་གི་ནང་ལུ་བྱུང་སྟེ་འདུག། ང་བཅས་རྒྱལ་ཁབ་ནང་ལུ་ཏེ་ཁོང་སྦོམ་མ་གཏོགས་ཅིག་པོ་ཉུང་ཉུང་སྦེ་སྡོད་ཉེན་ཁ་མེདཔ་འདི་རྩ་དང་སྤུ་ལས་མེན་ཟེར་ཞུ་ནི་ལགས། ཅིག་ད་རྒྱལ་ཁབ་ཀྱི་དཔལ་འབྱོར་ལུ་ཐོ་ཕོག་པའི་གི་བྱེམ་ཅིག་འདི་ང་བཅས་ར་ཅ་ནམ་གྱི་གོང་ཚད་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་གོང་ཚད་ཡར་སེང་མར་ཕབ་ད་མར་ཕབ་ཟེར་གནམ་མེད་ས་མེད་ཞུ་དགོཔ་མིན་ནུག། ཡར་སེང་འགྱོ་བའི་གི་གནད་དོན་ལས་བརྟེན་ཏེ་སྦེ་ཏེ་བྱུངམ་མས། ཨ་ནི་འབདཝ་ད་ལུ་ད་ལོ་ཡར་བྱུང་ལས་འབད་བ་ཅིན་ང་བཅས་ར་ཅ་ནམ་གྱི་གོང་ཚད་འདི་ད་བཟའ་འཐུང་ཟེར་ནི་མེད། བཟོ་སྐྲུན་གྱི་ཅ་ཆས་ཟེར་ནི་མེད། ག་ཅི་ཟེར་ནི་མེད། ག་ར་བྱ་གི་ཤོར་བའི་གི་དུས་ཚོད་ཁར་ཨིན་མས་ལགས། ཅ་ནམ་ཧེ་མ་ཏི་རུ་ལྔ་སྦེ་ཐོབ་མི་འདི་ད་ཡོདཔ་ཅིག་ཏེ་བརྒྱ་ཆ་ལས་འབད་བ་ཅིན་ བརྒྱ་ཆ་50་དང་800གི་བར་ན་ལུ་ར་ཡར་སེང་འགྱོ་དོ་གི་ཚོར་སྣང་རེ་བྱུང་སྲིད་ཅེས་ཕོག་སྦེ་ཏེ་འབདཝ་ད་ལུ་ཅ་ནམ་གྱི་གོང་ཚད་ཀྱི་ཐད་ཁར་འབདཝ་ད་ལུ་ནཱ་བུ་ཚ་གྱང་ག་དེ་བཞེས་དོ་གོ་ལགས། ད་དེ་ཚུ་ཚད་འཛིན་འབད་ནི་དང་ཤེས་མི་ཏེ་ད་ཐབས་ལམ་གཞན་སྟོན་ནི་གི་དུས་ཚོད་ཅིག་སྨ་རེ་མེན་ག་ལགས། ད་ཅ་ནམ་གྱི་གོང་ཚད་ཀྱི་ཐད་དུ་འབད་བ་ཅིན་ང་ད་ཅི་ཞུ་དོ་བཟུམ་ཨིན་ལགས། དཔལ་འབྱོར་གྱི་ནང་ལུ་དཀའ་ངལ་གསུམ་འདི་ང་ད་ཅི་གོང་ལུ་ཞུ་ཡི་པ་ལགས། ང་བཅས་ཀྱིས་ཐབས་ལམ་སྟོན་ཏེ་སྦེ་སེལ་ཚུགས་མི་ཅིག་ག་ཅི་ཡོད་ཟེར་བ་ཅིན་འདི་ད་ང་བཅས་ཀྱིས་ཏེ་ནམ་མཁའ་གི་མོ་འདི་རྩ་བ་ལས་མ་མཐོངམ་བཟུམ་ཅིག་སྦེ་ཡར་སོ་ཡི་ལགས། དཀའ་ངལ་འདི་སེལ་དགོཔ་ང་བཅས་ཀྱིས་ཐབས་ལམ་སྟོན་ཏེ་སྦེ་སེལ་དགོ་པ་ཅིན་ཧེ་མ་ལས་སེལ་དགོ་པས་ལགས། ང་བཅས་ཀྱིས་དཀའ་ངལ་གསུམ་ཡོད་པའི་གི་ནང་གསེས་ལས་སེལ་ཚུགས་མི་འདི་གཅིག་རྐྱངམ་ཅིག་མས་པ་ལགས། ད་ལྟོ་ནང་འདྲེན་འདི་ཚབ་འཛིན་འབད་ནི་གི་དོན། ཏེ་ནང་འདྲེན་ཚབ་འཛིན་འབད་དགོ་པ་ཅིན་ང་བཅས་ཀྱི་མི་གི་སྤྱོད་ལམ་འདི་བསྒྱུར་བཅོས་འབད་དགོ་པས་ལགས། ཨིན་མས་གོ་ཤིག་ལགས། དུས་ཕོག་གསུམ་གྱི་བཞེས་སྒོ་འདི་ཟཝ་ད་ལུ་ལྟོ་ཟ་སྟེ་སྦེ་ང་བཅས་ཕོཝ་འགྲང་ནི་ཡོདཔ་འདྲཝ་ཅིག་འབད་བ་ཅིན་ལྟོ་ལས་བརྒལ་ཏེ་སྦེ་སོ་སོ་འདི་ཟ་དགོ་ག་ཟེར་གི་ལགས། ཁ་སྐོམ་སྟེ་སྦེ་ཡོད་པ་ཅིན་ཆུ་འདི་དང་ང་བཅས་ཀོ་ཀ་ཀོ་ལ་འདི་ཨིན་མས་ལགས། ཏེ་ཁ་སྐོམ་ད་ལུ་ཁ་སྐོམ་པའི་གི་སྨན་འདི་ཆུ་འདི་མས་པ་ལགས། ཏེ་ཀོ་ཀ་ཀོ་ལ་འཐུང་མི་འདི་ང་བཅས་ཀྱི་མཁོ་འདོད་ཀྱིས་ཏེ་སྦེ་འགྱོཝ་མས་པ་ལགས། ང་བཅས་རའི་ཌི་ཛའི་ཡར་མས་ལགས། ཏེ་ཨ་ནི་བཟུམ་གྱི་ང་བཅས་ཀྱི་སྤྱོད་ལམ་གྱི་ནང་ལུ་བསྒྱུར་བཅོས་འགྱོ་མ་ཚུགས། སྤྱོད་ལམ་བསྒྱུར་བཅོས་འགྱོ་མ་ཚུགས་པའི་གི་ནང་གསེས་འགྱོ་མ་ཚུགས་ཏེ་འབད་དེ་འབད་ས་ཅིག་རུང་ང་བཅས་ར་གི་ནང་འཁོད་ནང་ལུ་བཟོ་སྐྲུན་འདི་ཏེ་གོང་འཕེལ་གཏང་དགོ་པས་ལགས། ནང་འཁོད་ནང་བཟོ་སྐྲུན་གོང་འཕེལ་གཏང་དགོ་པས་ཟེརཝ་ད་ལུ་ད་རུང་སྲིད་བྱུས་ནང་ལུ་ང་བཅས་ཀྱིས་ག་དེ་སྦེ་ཏེ་སྐྱིན་འགྲུལ་ཐོབ་ནི་ལས་འབད་དེ་འབད་ས་ཅིག་རུང་གཞུང་གི་སྲིད་བྱུས་ཀྱི་རྒྱབ་སྐྱོར་ར་འབད་དེ་འབད་ས་ཅིག་རུང་ནང་འཁོད་ཀྱི་ང་བཅས་ཀྱི་ནང་འཁོད་ནང་བཟོ་སྐྲུན་འབད་དེ་སྦེ་བཀྲམ་བཞག་སྟེ་འབད་དེ་འབད་ས་ཅིག་རུང་མི་གི་མཁོ་འདོད་འདི་ཕྱི་ཁར་ཡར་འགྱོཝ་མས་པ་ལགས། གོང་ཚད་ཀྱི་ཁྱད་པར་ཅིག་བལྟ། དེ་ལས་ཕྱི་ཁ་གི་པགས་ཀོ་འདི་བྱང་ཧིང་ཅིག་བལྟ་སྦེ་སྦེ་ཏེ་ང་བཅས་ནང་འཁོད་ནང་ལུ་མཁོ་འདོད་བསྐྱེད་མི་འདི་ནང་འཁོད་ནང་ལུ་བཟོ་མི་འདི་ཁ་ཟས་ཅིག་ར་འབད་དེ་འབད་ས་ཕྱི་ཁ་གི་འདི་མཁོ་འདོད་བསྐྱེད་དེ་སྦེ་འགྱོཝ་མས། ད་ཨ་ནི་འབདཝ་ད་ལུ་ནང་ང་བཅས་ར་གི་སེལ་ཚུགས་མི་དཀའ་ངལ་འདི་ར་ད་ང་བཅས་ར་གིས་འདི་ག་ར་གིས་དང་ལེན་འབད་དེ་སྦེ་སེལ་ནི་གི་ཏེ་དཔའ་འདི་མི་བཅངམ་མས་ཟེར་ཞུ་གེ་ལགས། དྲང་ཞུ་གེ། དེ་ལས་དཔལ་འབྱོར་ནང་ལུ་དཀའ་ངལ་གཞན་གཉིས་པ་འདི་ད་ང་བཅས་ཀྱི་ང་བཅས་ཨིང་སྐད་ནང་ལུ་འབད་བ་ཅིན་ཨེགསི་ཊར་ནཱལ་ཤོག་ཟེར་ང་བཅས་ནང་འཁོད་ནང་ལུ་ཏེ་སེལ་ཚུགས་པའི་དཀའ་ངལ་འདི་མེད་ཟེར་ཞུ་ནི་ལགས། དཔེ་འབད་བ་ཅིན་ཌོ་ལར་གྱི་གོང་ཚད་ཡར་འཛེགས་མི་འདི། གཉིས་པ་འདི་ཅ་ནམ་གྱི་གོང་ཚད་ཡར་འཛེགས་མི་འདི་ལགས། ད་ཞག་དང་ཞོར་ལས་སྦེ་ཞུ་དགོ་པས་ལགས། ཏེ་ཅ་ནམ་གྱི་གོང་ཚད་ཡར་འཛེགས་མི་འདི་ནཱ་གིས་ལན་སྦེ་ཞུ་འདྲཝ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་སྦེ་འཛེགས་འཛེགསཔ་སྨོ་ཟེར་བ་ཅིན་དང་པ་འདི་ང་བཅས་ཀྱི་ཀོ་བིཌ་ཀྱི་བྱེམ་འདི་ད་ལྟོ་མ་སོང་ལགས། ནད་ཡམས་འདི་ངམ་ངམ་ཤུགས་ཀྱིས་སྦེ་ཞི་སྟེ་ཡར་སོང་སྟེ་འབད་དེ་འབད་ས་ཅིག་རུང་ནད་གཞི་གི་བྱེམ་ངོ་མ་འདི་དཔལ་འབྱོར་ལུ་ད་ལྟོ་ཕོག་སྟེ་ཡོད་པས་ལགས། ཏེ་སྔོན་མ་འབད་མི་གི་སྔོན་མ་བཟུམ་སྦེ་ཤུགས་བཏོན་ཏེ་སྦེ་འབད་ཚུགས་པའི་གི་ལཱ་འདི་ཚུ་དེ་ཅིག་ཤུགས་བཏོན་འབད་མ་ཚུགས་ལགས། བཟོ་སྐྲུན་ར་འབད་དེ་འབད་ས་བཟོ་གྲྭ་གི་ཐད་ལས་འབད་དེ་འབད་ས་ཅིག་རུང་ཨ་ནི་འབད་འབདཝ་ལས་ཅ་ཆས་འདི་ཉུང་སུ་ཅིག་མི་གི་ལག་པར་ཏི་རུ་འདི་མང་སུ་ཅིག་མཁོ་འདོད་བསྐྱེད་མི་འདི་མང་སུ་ཅིག་ཅ་ནམ་འདི་ཉུང་སུ་ཅིག་འབད་འབདཝ་ལས་གོང་ཚད་ཅ་ནམ་འདི་ལུ་གོང་ཚད་ཀྱི་ཚད་གཞི་འདི་མེད་པས་ལགས། ད་ཨ་ནི་འབད་འབདཝ་ལས་ཏེ་གཅིག་འདི་དེ་སྦེ་འཛེགས་ཡར་སོ་ཡི་ལགས། གཉིས་པ་འདི་ད་ང་བཅས་ར་གི་ནང་འདྲེན་ལུ་གནམ་མེད་ས་མེད་ཤུགས་ཐལ་ཐལ་བའི་རྒྱལ་ཁབ་ཅིག་འབད་འབད་ནི་འདི་གིས་ད་སྔོན་མ་ལས་ར་ཅ་ནམ་འདི་གི་གོང་ཚད་འདི་ཡར་འཛེགས་ཡར་སོ་ཡི་ཟེར་བ། ད་སྔོན་མ་ང་བཅས་ཀྱི་ཌོ་ལར་གཅིག་ལུ་ཏི་རུ་ང་བཅས་ཀྱི་དངུལ་ཀྲམ་75སྦེ་ཐོབ་མི་འདི་ད་ཌོ་ལར་གྱི་གོང་ཚད་འདི་ས་དང་གནམ་གྱི་ཁྱད་པར་ཆགས་ཏེ་སྦེ་ཡར་སོ་ཡི་ལགས། ཏི་རུ་10འདི་དངུལ་ཀྲམ་10འདི་ཅིག་གིས་སྦེ་ཡར་འཛེགས་ཡར་སོ་ཡི། ཨ་ནེམ་ཅིག་ཅ་ནམ་གྱི་གོང་ཚད་འདི་ཡར་འཛེགས་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་འདི་ཐད་ཀར་སྦེ་ང་བཅས་ཀྱི་ཏེ་ང་བཅས་ཀྱི་ནང་ལུ་སྲིད་བྱུས་ཐབས་ལམ་བཏོན་ཏེ་སྦེ་འབད་དགོ་པ་ཅིན་གཞུང་གི་ཁ་ཐུག་ལས་ཏེ་ལྷན་ཐབས་འདི་ཏེ་ཅ་ནམ་གྱི་གོང་ཚད་འདི་ཡ་ཁྱོད་ཀྱིས་ཕར་ལས་ཉོ་མི་གོང་ཚད་འདི་བྱིན་ད་ཚོང་པ་གི་ཁེབ་ས་འདི་ང་བཅས་གཞུང་གིས་བྱིན་གེ་ཟེར་གྱི་ཐབས་ལམ་མ་གཏོགས་ཅིག་གཞན་མི་ཐབས་ལམ་འདི་མ་མཇལ་ཟེར་ཞུ་ནི། ད་ཐབས་ལམ་མ་པ་མི་སེར་གྱི་གདམ་ཁ་ལུ་བཞགཔ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱིས་ཏེ་ད་ནཱ་གིས་གསུང་དོ་བཟུམ་སྦེ་ཞིནམ་ལས་ནང་འདྲེན་འབད་ནི་ནང་ལུ་ག་དགའ་མི་ག་ལེགས་མི་ག་སེམས་ཤོར་མི་འདི་ར་ནང་འདྲེན་འབད་འོང་ག་མི་ཤེས། དེ་འབདཝ་ད་གཞུང་གིས་ཐད་ཀར་དུ་དེ་ནང་ལུ་ཏེ་ལ་ལུ་ཅིག་ང་བཅས་ར་ཏེ་ཕྲང་ཕྲང་ས་ར་དེ་ནང་ལུ་ཕྱག་བཙུགས་ཏེ་གིས་སྦེ་ཏེ་ད་ནང་འདྲེན་བཀག་ཐབས་འབད་ནི་གི་ཏེ་ཅ་ནམ་གྱི་གོང་ཚད་འབད་རུང་འདྲ་བཟའ་འཐུང་གི་གོང་ཚད་འབད་རུང་འདྲ་ལ་ལུ་ཅིག་ཡོད་དོ་བཟུམ་སྦེ་མཇལ་ཡི། ད་དཔེ་སྦེ་ཞུ་གེ། དགོངསམ་མ་ཁྲེལ། ལ་ལུ་ཐུགས་ལུ་ཕོག་དོ་འོང་ལགས། ད་ཨ་ནི་ང་བཅས་ར་ཌིའུ་ཊི་ཕི་རི་གི་ཏེ་ད་ཅ་ལ་ཚུ་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་ནང་འདྲེན་འབད་དགོ་པས་ལགས། དེ་ཚུ་ག་ར་ང་བཅས་ཀྱིས་ཨ་ནི་སྦེ་ཏེ་མཇལཝ་འདྲཝ་ཅིག་འབད་བ་ཅིན་ཏེ་ཕྱིའི་མ་དངུལ་ཏེ་ཕྱི་ཁར་བཏང་ཞིནམ་སྦེ་ནང་འདྲེན་འབད་འབདཝ་གི་ཅ་ལ་ཙང་ཙ་ཨིན། ཏེ་ད་རེས་ང་བཅས་ནཱ་མར་ལུ་ལས་རིམ་ནང་ལུ་དཔེར་ན་དཔེ་ཀོ་ཀ་ཀོ་ལ་དང་གཞན་མི་ཆུམ་འདི་ཚུ་ལུ་བཞག་འབདཝ་ད་དེ་ཚུ་མི་ནགཔ་ཉམ་ཆུང་ཅིག་གིས་སྤྱོད་ཚུགས་པའི་གི་བཟའ་འཐུང་གི་ཅ་ལ་དང་དེ་ཚུ་ཨིན་མས་ལགས། ཏེ་གཞན་མི་ཨ་ནི་ད་ལྟོ་ང་གིས་ཞུ་དོ་བཟུམ་སྦེ་ཞིནམ་ལས་ང་བཅས་ར་སྤྱོད་ཁྲལ་གུ་ཡངས་ཀྱི་ཏེ་ད་ཐབས་ལམ་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ཏེ་ཐབས་ལམ་སྟོན་པ་ཅིན་དང་པ་ཡར་མར་སྦེ་རིམ་པ་བཞིན་དུ་སྦེ་ཆ་ཚད་རིམ་ཕོགཔ་བཟུམ་སྦེ་ཞིནམ་ལས་ཡར་མར་འགྲོས་ཀྱིས་བལྟ་སྟེ་སྦེ་ཕོགཔ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ཡུདཔ་ཅིག་མར་ཤ་སིམ་སྟེ་གིས་སྦེ་གཞན་མི་ཚུ་གིས་ཝའི་ཡ་ཡི་སོ་ཡི་ནང་དུ་དོ་ནི་མས། ད་ང་བཅས་རྩ་འགེངས་དགོ་པས་ཟེར་བའི་གི་ཏེ་དྲན་པ་ཅིག་དང་རིག་པ་ཅིག་ཐོབ་ནི་གི་ཏེ་གོ་སྐབས་འདུག་པ་ལགས། ཏེ་ད་རེས་ཀྱི་ང་བཅས་ཀྱིས་ཨ་ནི་སྦེ་ཞུ་འབདཝ་ད་ལུ་ད་ནཱ་མི་རྗེ་ལུ་ཞལ་ལུ་གསུམ་ཞལ་ལུ་ཞུཝ་མས། ཏེ་དཔེ་ཀོ་ཀ་ཀོ་ལ་གུ་བཞག་འབདཝ་ད་ཀོ་ཀ་ཀོ་ལ་ཨ་ནི་ཆུང་ཀུ་ཅིག་གིས་གདམ་ཁ་རྐྱབ་པའི་གི་ཏེ་ཅ་ལ་ཨིན་མས། དེ་ལུ་རིན་གོང་ལུ་བལྟཝ་འདྲཝ་ཅིག་འབད་རུང་གནམ་མེད་ས་མེད་མི་འགྱོ་བས་ལགས། ཏེ་གཞན་མི་གི་ཅ་ལ་འདི་ཚུ་ལུ་བལྟཝ་འདྲཝ་ཅིག་འབད་བ་ཅིན་གོང་སྟོང་ཕྲག་སྟོང་ཕྲག་སྦེ་སྤྲོད་དགོ་པའི་ཅ་ལ་འབདཝ་ད་ཨ་ནི་ཅིག་ག་ཏེ་ཐུགས་རྗེ་གནང་དོ་གོ་ལགས། གཞུང་གིས་ཐད་ཀར་དུ་ཕྱག་བཙུགས་ཞིནམ་སྦེ་ཡུ་བ་བཟུང་ཞིནམ་སྦེ་མཛད་ནི་གི་ད་ཐབས་ལམ་གཞན་ཚུ་ལས་འགོ་བཙུགས་པ་ཅིན་ལགས། ཐུགས་བདེན། ད་འདི་གི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ད་རུང་རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་ཚར་ཚར་བའི་གི་རྒྱལ་ཁབ། དཔལ་འབྱོར་གྱི་སྟོབས་ཤུགས་ཡོད་པའི་གི་རྒྱལ་ཁབ། དེ་བཟུམ་ཅིག་སྦེ་རྒྱལ་ཁབ་གནམ་མེད་ས་མེད་ཤུགས་ཐལ་ཏེ་སྦེ་རུང་དཔལ་འབྱོར་གནམ་མེད་ས་མེད་ཤུགས་སྦེ་ར་ཏེ་ཡར་འཕར་འགྱོ་བའི་གི་རྒྱལ་ཁབ་ནང་འབད་འབད་བ་ཅིན་ ཅ་ནམ་གོང་ཚད་འདི་ཡར་སེང་གི་གདོང་ལེན་འདི་དངུལ་འབྲེལ་གྱི་སྲིད་བྱུས་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་དངུལ་འབྲེལ་གྱི་སྲིད་བྱུས་ནང་ལུ་མོ་ནི་ཊ་རི་པོ་ལི་སི་ལགས། ཏེ་དངུལ་འབྲེལ་གྱི་སྲིད་བྱུས་ནང་ལུ་ག་ཅི་འབད་འོང་ཟེར་བ་ཅིན་ཁོང་གིས་ཏི་རུ་གི་སྐྱིན་འགྲུལ་གྱི་སྐྱེད་འདི་གནམ་མེད་ས་མེད་སེང་བཏང་འོང་ཟེར་ཞུ་ནི་ལགས། ལགས། ཏེ་མི་སེར་གྱི་ལག་པར་འདི་ལུ་ཏེ་འདི་སྐྱིན་འགྲུལ་གྱི་སྐྱེད་ཡར་སེང་དགོ་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཅ་ནམ་འདི་ཉུང་སུ་ཅིག་གིས་མེདཔ་ཡར་སོ་ཡི་ལགས། ད་ང་བཅས་སྔོན་མ་འབད་བ་ཅིན་ཏེ་སློབ་གྲྭ་སློབ་རིམ་10པ་དང་12པ་ནང་ལུ་ཨི་ཀོ་ནོ་མི་དཔལ་འབྱོར་གྱི་ཆོས་ཚན་འདི་ལྷབ་འབདཝ་ད་ཌི་མཱནཌ་སཔ་ལའི་ཟེར་ཡོདཔ་ལགས། ཨ་ནི་བཟུམ་ཅིག་སྦེ་ཅ་ནམ་འདི་ཉུང་སུ་ཅིག་མི་གི་ལག་པར་ཏི་རུ་འདི་མང་སུ་ཅིག་ཏི་རུ་མང་མི་འདི་གིས་ཅ་ནམ་ཉུང་སུ་ཅིག་བཏིང་ད་དེ་སྦེ་འགྱོཝ་ད་ལུ་ཏེ་ཅ་ནམ་བཙོང་མི་འདི་གི་གོང་ཚད་ག་ཅི་སྦེ་འགྱོ་ནི་མས་པ། ང་བཅས་ནཱ་འབྲུག་ལུ་ས་གི་གོང་ཚད་ཡར་འཛེགས་དོ་བཟུམ་སྦེ་ལགས། ཏེ་ཨ་ནི་བཟུམ་ཅིག་སྦེ་ར་ཏེ་རུང་རྒྱལ་ཁབ་ཡར་རྒྱས་འགྱོ་འགྱོ་བའི་རྒྱལ་ཁབ་ཏེ་ཡར་རྒྱས་འགྱོ་བའི་སྒང་གི་ཡོད་པའི་རྒྱལ་ཁབ་ནང་འབད་བ་ཅིན་ཏེ་ཁོང་གིས་ཨིན་ཊ་རེསཊ་རེཊ་འདི་གིས་ཊིུཀ་འབད་འོང་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་འབད་དེ་འབད་བ་ཅིན་དངུལ་འབྲེལ་དང་ཏེ་ང་བཅས་ར་གི་ནང་ལུ་ཁག་ཆེ་ཤོས་འདི་ར་ཏེ་འདི་ཚུ་ང་བཅས་ཀྱིས་གདོང་ལེན་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ཅི་གི་འདི་ཏི་རུ་གི་སྲིད་བྱུས་མས། ད་ད་ལྟོ་གི་དངུལ་འབྲེལ་སྲིད་བྱུས་ཕིསི་ཀལ་པོ་ལི་སི། ཏེ་ཕིསི་ཀལ་པོ་ལི་སི་ཟེརཝ་ད་ལུ་ཏེ་ཁྲལ་ཡར་སེང་མར་ཕབ་ཀྱི་ར་ཏེ་ང་བཅས་ཀྱིས་འདི་ལག་ལེན་འཐབ་དགོ་ཟེར་ཞུ་ནི་ལགས། ཁྲལ་ཡར་སེང་མར་ཕབ་ཀྱི་ལག་ལེན་འཐབ་དགོ་མི་འདི་ག་ཅི་སྦེ་ཟེར་བ་ཅིན་ནང་འཁོད་ནང་ཐོན་མི་ཅ་ཆས་འདི་ཨིནམ་འདྲཝ་ཅིག་འབད་བ་ཅིན་ཕྱི་ཁ་ལས་འདི་ང་བཅས་ནང་འདྲེན་འབད་དགོཔ་མིན་ནུག་ཟེར། ཕྱི་ཁ་ལས་ནང་འདྲེན་འབད་སྒང་ལས་ཕྱི་ཁ་ལས་འདི་རོགས་ཕར་ཏེ་གནམ་མེད་ས་མེད་གྱངས་ཁ་མང་སུ་ཅིག་སྦེ་བཟོ། ང་བཅས་ནང་གི་འདི་གྱངས་ཁ་ཉུང་སུ་ཅིག་གིས་མ་བཟོ། གྱངས་ཁ་ཉུང་སུ་ཅིག་སྦེ་བཟོཝ་ད་ལུ་འདི་ནང་ལུ་གནམ་མེད་ས་མེད་ག་ར་ཕྱི་ལས་ནང་འདྲེན་འབད་དེ་སྦེ་བཟོ་བཟོ་བའི་གི་ཏེ་ཅ་ཆས་ཅིག་འབད་འབདཝ་ད་ལུ་བཟའ་འཐུང་གི་རིགས་འབད་རུང་ཅ་ཆས་འབད་རུང་འདི་འབད་ནི་འདི་གིས་གོང་ཚད་ཀྱི་འགྲན་བསྡུར་འདི་གཞན་དང་གཅིག་ཁར་འདྲ་འདྲ་འབད་མི་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཕྱི་ཁ་གི་འདི་ག་དེ་དྲག་དྲག་ཚབ་འཛིན་འབད་ནི་གི་དོན་ལུ་ལག་ལེན་འཐབ་ནི་ལས་བཀག་དམ་འབད་ནི་གི་དོན་ལུ་ཏེ་འདི་འཕྲོ་ལས་ང་བཅས་ཀྱིས་ཨིམ་པོརཊ་བེན་ཟེར་ནང་འདྲེན་འབད་ཐབས་མི་ཆོག་ཟེར་བ་ཡི་ཏེ་འདི་འགྱོ་མི་བཏུབ་ཟེར་ཞུ་ནི་ལགས། ཏེ་འདི་བ་འདི་ད་ང་བཅས་ཀྱི་དངུལ་འབྲེལ་གྱི་ཕིསི་ཀལ་པོ་ལི་སི་གི་ཐོག་ལས་སྦེ་ར་ཁྲལ་ཡར་སེང་མར་ཕབ་ཀྱི་ཐོག་ལས་ར་ང་བཅས་ཀྱིས་ཏེ་ལག་ལེན་དེ་སྦེ་ར་འཐབ་དགོ་ལགས། ཏེ་རྒྱལ་ཁབ་ཡར་རྒྱས་མ་འགྱོ་བའི་གི་རྒྱལ་ཁབ་ད་ལྟོ་ནཱ་ལས་ཕར་ཀོབ་ཚུ་ང་བཅས་ར་གི་དཔལ་འབྱོར་ཆུང་མི་གི་རྒྱལ་ཁབ་འདི་ཚུ་ནང་ལུ་ཏེ་ཐབས་ལམ་འདི་དེ་སྦེ་ར་སྟོན་ཏེ་འགྱོ་དེས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་མ་པ་ད་ནཱ་མར་ལུ་ང་བཅས་ཀྱི་ཌོ་ལར་གྱི་གནས་ཚུལ་གུ་ལུ་ཚར་ཞུ་དགོ་ནི་མས། ད་ཨ་ནི་ང་བཅས་ར་རྒྱལ་ཁབ་ནང་ལུ་ཌོ་ལར་གྱི་གནས་ཚུལ་འདི་ཚུ་ག་དེ་སྦེ་ར་ཡར་སེང་མར་ཕབ་ཅིག་འགྱོ་དོ་ཡོད་ག་ཟེར་མི་ཅིག་ལ་ལུ་གིས་ཐུགས་འཆར་ལས་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ང་བཅས་ར་ལྟ་བཤལ་གྱི་སྲིད་བྱུས་འདི་ད་ང་བཅས་ར་གི་SDF ཟེར་ཡུན་བརྟན་གོང་འཕེལ་གྱི་འཐུས་འདི་ཡར་སེང་འབད་འབདཝ་ད་ལུ་ལྟ་བཤལ་ལུ་འོང་མི་འདི་མར་བབས་སུ་ཅིག་འགྱོ། མར་བབས་སྦེ་འགྱོ་སྦེ་འབད་སྒང་ལས་རྒྱལ་ཁབ་ནང་ལུ་ཌོ་ལར་འོང་ས་གི་གཞི་ངོ་མ་འདི་ལྟ་བཤལ་ལས་བརྟེན་ཏེ་མས་ཟེར། དེ་ལས་བརྟེན་ཏེ་སྦེ་ང་བཅས་ར་ཌོ་ལར་གྱི་འོང་ས་འབྱུང་ཁུངས་འདི་ཨ་ཙི་ཙི་མར་བབས་ཏེ་སྦེ་འགྱོ་འགྱོ་འོང་ནི་གི་དོགས་པ་དང་ལ་ལུ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་ཕྱི་རྒྱལ་ཁབ་ནང་ལས་ཏེ་ད་སྤྲོ་བ་གི་དོན་ལུ་མཁོ་སྒྲུབ་འབད་མི་གི་ཅ་ཆས་ཀྱི་རིན་ནམ་འདི་ཚུ་ཏེ་གཞུང་གི་ཁ་ཐུག་ལས་ཐབས་ལམ་སྟོན་ཏེ་སྦེ་ད་སྣུམ་འཁོར་གྱི་ཐད་ཁར་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་མཚམས་འཇོག་འབད་ད་ནུག། དེ་འབདཝ་ད་ལུ་གཞན་མི་གི་ང་བཅས་ར་སྤྲོ་བ་དང་འབྲེལ་བའི་གི་སྤྲོ་སྟོན་གྱི་ཅ་ཆས་དང་འདི་ཚུ་ཡང་ལེ་ཤ་ར་འདུག་ལགས། འདི་ཚུ་གུ་ལུ་ཡང་ཐབས་ལམ་ཅིག་མ་སྟོནམ་ལས་བརྟེན་ཞིན་ན་སྦེ་ག་ཨིནམ་སྦེ་ར་ཕྱི་ཁར་བཏང་སྟེ་ཡོདཔ་ལས་བརྟེན་ཏེ་སྦེ་དེ་ལས་བརྟེན་ཞིན་ན་སྦེ་ང་བཅས་ཀྱི་ཌོ་ལར་གྱི་བྱེམ་འདི་ཏེ་མར་ག་ཅི་ལོ་སྦོམ་སྦེ་ར་ཕོག་ཞིན་ན་སྦེ་མར་ཡར་སོང་འོང་ས་གི་ད་དོགས་པ་ཟ་མི་ལེ་ཤ་ཅིག་འདུག་ལགས། དེ་ཟེར་གནང་དགོ་ནི། ལགས། མ་གཞི་ཨ་ནི་ང་བཅས་ཀུན་གྱིས་མཁྱེན་དགོ་མི་འདི་ད་ཌོ་ལར་འདི་ག་ཅི་ལས་བརྟེན་ཏེ་མར་བབས་ཡར་སོ་ཡི་ག། སྲོག་བཅུད་འདི་མར་བབས་ཡར་སོ་མེན་ན། ད་དེ་ལས་ད་ང་བཅས་བློ་འདི་གསུང་གྲོས་འདི་གནང་ཡི་གནང་ཡི་འབདཝ་ད་ལུ་མི་སེར་གྱིས་ཏེ་གོ་བ་ད་ལོག་སྦེ་ཧ་གོཝ་མས་པ་ལགས། ཕྲང་སྟེ་ར་ཞུ་བ་ཅིན་ཏེ་ད་ལོག་སྦེ་ཧ་གོཝ་མས་ཟེར་མི་འདི་ང་གིས་འབད་དེ་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་ད་ལྟོ་ཌོ་ལར་གྱི་དཀའ་ངལ་མེད་དེ་འབད་དེ་འབད་ས་ཅིག་རུང་སྲོག་བཅུད་འདི་བདག་འཛིན་འབད་དགོཔ་འདི་གལ་ཆེཝ་བཟུམ་ཅིག་སྦེ་ཡར་སོ་ཡི་ལགས། གལ་ཆེཝ་བཟུམ་ཅིག་སྦེ་ཡར་སོ་ཡི་ཟེར་མི་འདི་ང་བཅས་རྒྱལ་ཁབ་ནང་ལུ་ཌོ་ལར་སྲོག་བཅུད་ཡོད་དེ་ར་འབད་དེ་འབད་ས་ཅིག་རུང་ད་ལྟོ་དཔལ་འབྱོར་གྱི་གནས་ཚད་ལས་བརྟེན་ཏེ་འབད་འཛམ་བུ་གླིང་ནང་ལུ་ཌོ་ལར་གྱི་གོང་ཚད་འདི་གནམ་མེད་ས་མེད་ཌོ་ལར་ཤུགས་ཐལ་ཏེ་ཡར་སོངམ་ལས་བརྟེན་སྔོན་མ་ང་བཅས་ཕྱི་ཁ་ལུ་ཌོ་ལར་100བཏང་སྟེ་སྦེ་ཉོ་ཚུགས་མི་འདི་ད་ལྟོ་ཌོ་ལར་150བཏང་སྟེ་སྦེ་ཉོ་མ་ཚུགས་པས། ཅ་ནམ་གཅིག་ཉོ་ནི་གི་དོན་ལུ་ཅ་ཆས་གཅིག་ཉོ་ནི་གི་དོན་ལུ་ཌོ་ལར་100ཟད་འགྲོ་གཏོང་གཏོངམ་ཡོདཔ་འདྲཝ་ཅིག་འབད་བ་ཅིན་སྔོན་མ་ད་ལྟོ་གི་གནས་ཚད་ཁར་150གིས་མི་ཐོབ་པས་ལགས། ལགས། ད་ཌོ་ལར་50འདི་ངེས་ཏིག་རྒུད་ཕོག་སྟེ་ཡར་སོ་ཡི་པ་ལགས། ཌོ་ལར་སྲོག་བཅུད་ཡོད་དེ་འབད་རུང་ཟད་འགྲོ་གཏོང་ནི་གི་དུས་ཚོད་འདི་ད་ལྟོ་ཨིན་པས་ག་ཟེར་མི་དྲི་བ་འདི་ཐད་ཀར་ང་བཅས་ཚོང་པ་འབད་རུང་འདྲ། ང་བཅས་ར་ད་ནཱ་ལས་ཕར་དགའ་སྤྲོ་གི་ཐད་དུ་སྦེ་ཏེ་ད་རུང་ནམ་རྒྱུན་ང་བཅས་ར་བཟའ་ཚང་འཁྱིད་སྦེ་ཕར་བེང་ཀོག་ལུ་ཕར་བཤལ་ཡར་ཉོ་གེ་ཟེར་སླབ་མི་ར་འབད་དེ་འབད་ས་ཅིག་རུང་འདྲ། ཏེ་ཚོང་མ་རྐྱབ་པའི་སྔོན་མ་རྩིས་རྐྱབ་ཟེར་ཏེ་ང་ར་གིས་ཞུ་དགོཔ་འདི་མིན་ནུག། ག་ར་གིས་མཁྱེན་མི་དབ་གཙང་ས་ཨིན་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མ་དངུལ་གྱི་སྲོག་བཅུད་འདི་མེད་པ་ལས་བརྟེན་ཏེ་སྦེ་བཀག་དམ་འབད་མི་འདི་དང་མ་དངུལ་སྲོག་བཅུད་ཡོད་དེ་འབད་རུང་ད་ལྟོ་ཕར་རོགས་ཌོ་ལར་གྱི་ཤུགས་འདི་གནམ་མེད་ས་མེད་ཡར་ཕར་ཡར་སོངམ་ལས་བརྟེན་ཏེ་སྦེ་ཟད་འགྲོ་གཏོང་ནི་དུས་ཚོད་ཨིན་མས་ག་ཟེར་མི་གི་བར་ན་ལུ་ཡོངས་ཀྱིས་མཉམ་ཏོག་ཏོ་སྦེ་བལྟ་དགོཔ་འདི་གལ་ཆེཝ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་ལྟོ་གི་ཐད་དུ་སྦེ་འབདཝ་ད་ལུ་ཌོ་ལར་གྱི་སྲོག་བཅུད་འདི་ད་ང་བཅས་ར་གི་སྤྱིར་བཏང་ཚོར་སྣང་ག་ཅི་བཀོདཔ་མས་ཟེར་བ་ཅིན་ཏེ་ལྟ་བཤལ་ལས་གནམ་མེད་ས་མེད་ཌོ་ལར་གྱི་སྲོག་བཅུད་འདི་འབོར་ཆེ་ཏོག་ཏོ་སྦེ་འོང་ཚུགསཔ་བཟུམ་མའི་གི་ཏེ་ཚོར་སྣང་སྐྱེ་མི་འདུག་ལགས། གནམ་ལོ་2019ལུ་ཡུན་བརྟན་གོང་འཕེལ་གྱི་ འཐུས་བསྡུ་བསྡུ་གིས་ས་ཡ་33གིས་མ་འོང་ཟེར་ཞུ་ནི་ལགས། ཌོ་ལར་ས་ཡ་23ལགས། ཌོ་ལར་ས་ཡ་23གིས་མ་འོང་ཟེར་ཞུ་ནི་ལགས། ང་བཅས་ར་གི་ནང་ལུ་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་ང་བཅས་ཀྱི་གཏན་འཇགས་ཟླ་ངོ་12ཀྱི་དོན་ལུ་བཟའ་འཐུང་གི་རིགས་རྣམས་འབད་རུང་དགོས་མཁོ་ཆེ་བའི་གི་ཅ་རྣམ་འདི་ཚུ་ནང་འདྲེན་འབད་ནི་གི་དོན་ལུ་ཟླ་ངོ་12ལོངས་པའི་གི་མ་དངུལ་གསོག་འཇོག་བཞག་དགོ་ཟེར་ཡོད་ཟེར་ཞུ་ནི་ལགས། ད་ཨ་ནེམ་བཞག་དགོ་པ་ཅིན་ང་བཅས་ལུ་ཉུང་མཐའ་ར་ཌོ་ལར་ས་ཡ་658དེ་ཅིག་དགོ་ཟེར་ཞུ་ནི་ལགས། 660དེ་ཅིག་དགོ་ཟེར་ཞུ་ནི་ལགས། ད་ལྟོ་གི་གནས་ཚད་ཁར་འབད་བ་ཅིན་ང་བཅས་ཟླཝ་13ལྷག་ཙམ་ཅིག་ལོངས་པའི་གི་ཏེ་མ་དངུལ་གསོག་འཇོག་འདི་ང་བཅས་ནང་ལུ་ཡོད་ཡོད་ཟེར། ད་ཨ་ནི་འབདཝ་ད་ལུ་ཏེ་ཁག་ཆེ་བ་ར་ད་ཅི་གོང་ལུ་ཞུ་དོ་བཟུམ་སྦེ་མ་དངུལ་གྱི་གསོག་འཇོག་འདི་ཡོད་དེ་ར་འབད་དེ་འབད་ས་ཅིག་རུང་ཏེ་ཟད་འགྲོ་གཏོང་ནི་གི་མ་དངུལ་གཞི་བཙུགས་འབད་ནི་གི་ཏེ་དུས་ཚོད་འདི་ཏེ་ང་བཅས་ར་ག་ཅི་ར་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཞབས་ཏོག་གི་ཐད་ལས་འབད་རུང་ཅ་རྣམ་གྱི་ཐད་ལས་འབད་རུང་བཟའ་འཐུང་གི་ཅ་ཆས་ཀྱི་ཐད་ལས་འབད་རུང་ནང་འདྲེན་འབད་དགོ་མི་ཅིག་ཨིན་པ་ལས་བརྟེན་ཏེ་སྦེ་ཏེ་ཟད་འགྲོ་གཏོང་ནི་གི་དུས་ཚོད་འདི་ད་ལྟོ་ཨིན་མས་ག་ཟེར་མི་གི་ཏེ་ཐུགས་བསམ་འདི་ཏེ་ཐད་ཀར་སྦེ་བཞེས་དགོཔ་འདི་གལ་ཆེཝ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ལགས། མི་རྗེ་ད་ཅི་ད་བདེན་ཚིག་ང་གིས་ཞུ་ནི་མེད། ད་ང་བཅས་ཀྱིས་ཨ་ནེ་སྦེ་གོ་དོ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་ནཱ་མི་རྗེ་གིས་གསུངས་ཏེ་ང་བཅས་ར་གི་རྒྱལ་ཁབ་ཀྱི་ཕྱིའི་གསོག་འཇོག་གི་མ་དངུལ་འདི་ཏེ་རྩ་ཁྲིམས་ཆེན་པོའི་དགོངས་དོན་དང་འཁྲིལ་བ་ཅིན་ཟླ་ངོ་12ལངམ་སྦེ་བཞག་དགོ་པའི་གི་ཏེ་ད་རྩ་ཁྲིམས་ནང་ལུ་བཀོད་དེ་ཡོད་པའི་ཁར་ལུ་ད་རེས་ཀྱི་གནས་ཚུལ་ནང་འབད་བ་ཅིན་ཟླ་ངོ་13ལྷགཔ་ཅིག་ལངམ་སྦེ་གི་ཏེ་གསོག་འཇོག་ཡོད་ཟེར། ཚར་གཅིག་རྩ་ཁྲིམས་ཆེན་པོ་ལས་བརྒལ་སོངམ་བཟུམ་མའི་གི་ལོ་རྒྱུས་རེ་གོ་ཡི་ལགས། ཟླ་ངོ་9དེ་ཅིག་གི་ལངམ་མི་གི་གསོག་འཇོག་གུ་ལུ་བབས་སོང་ནུག་ཟེར་བའི་གི་ལོ་རྒྱུས་རེ་གོ་ཡི། འདི་བདེན་ག་མི་བདེན་ཅིག་ལགས། ད་ད་རེས་ནངས་པ་ང་བཅས་ར་རྒྱལ་ཁབ་གོམ་པ་མདུན་དུ་སྤོ་གོང་འཕེལ་འགྱོ་བའི་གི་རྟགས་མཚན་ཅིག་བཟུམ་ཅིག་སྦེ་མཇལ་ཡི་ལགས། ང་བཅས་ར་བརྡ་བརྒྱུད་ཀྱི་ངེས་ཏིག་གི་བརྡ་བརྒྱུད་ཀྱི་གནས་ཚུལ་འདི་ཚུ་ཁྱབ་སྤེལ་མ་འགྱོ་ལས་ཏེ་ང་བཅས་ར་ག་ར་གི་ཁེ་དབང་རང་སོ་གི་བརྒྱུད་འཕྲིན་འདི་གདོང་ལས་བཏོན་སྦེ་སྦེ་སྦེ་ཏེ་ག་དགོཔ་དྲི་ནི་གི་གོ་སྐབས་ཐོབ་ནི་འདི་གིས་ཏེ་བདེན་མི་གི་གཏམ་མ་ཐོནམ་ལས་མ་བདེན་མི་གཏམ་འདི་ལགས། ཐོན་འགྱོཝ་མས་པ་ལགས། ཏེ་དེ་དུས་དེ་སྦེ་མེན་ཟེར་ཞུ་ནི་ལགས། ལགས། ཏེ་དེ་སྦེ་ཨིན་པ་ཅིན་ང་གིས་ཨིབ་སི་ཟ་དགོ་མི་ཨིབ་དགོ་པའི་མེད་ཟེར་ཞུ་ནི་ལགས། ད་ལྟོ་དུས་ཚོད་སྟབས་བདེ་གི་དུས་ཚོད་ནང་ལུ་ཏེ་མ་དངུལ་གསོག་འཇོག་མར་ཡར་སོང་སྟེ་མེན་མས། སྟབས་མ་བདེ་གི་དུས་ཚོད་ནང་ཨིན་པས་ཟེར་ཞུ་ནི་ལགས། འདི་བཟུམ་ཐོན་འོང་ཟེར་ང་བཅས་ཀྱིས་རྩ་ཁྲིམས་ཆེན་མོ་བརྩམ་ད་ལུ་ཏེ་འདི་བཟུམ་མའི་གི་དཀའ་ངལ་ཅིག་ཐོན་འོང་ཟེར་ང་བཅས་ཀྱིས་ཉེ་བའི་གཉིད་ལམ་ནང་ཡང་མ་མཐོང་འོང་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཐད་ཀར་ད་ལྟོ་ནཱ་སློབ་དཔོན་འཆི་མེད་ཀྱིས་ལན་འདི་འབད་བ་ཅིན་ཏེ་འདི་མི་བདེན་ཟེར་ཞུ་ནི། ལགས། ད་ཕྲང་ཕྲང་ས་ར་ད་ནི་ཨེན་པི་ཨེལ་ཟེར་ང་བཅས་ར་སྐྱིན་འགྲུལ་ལོག་གཏོང་མ་ཚུགས་པའི་གནད་དོན་ལས་བརྟེན་ཏེ་གིས་སྦེ་ཏེ་ནཱ་བུ་གིས་ལས་རིམ་གཟིགས་ཏེ་སྦེ་བཞུགས་འདྲཝ་ཅིག་འབད་བ་ཅིན་ང་བཅས་ར་བི་སི་སི་ཨའི་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་ལས་ཏེ་དེ་བཟུམ་སྦེ་དེ་གི་འོག་ལུ་ཡོད་པའི་གི་མངའ་འོག་ལུ་ཡོད་པའི་གི་ཏེ་ཚོང་པ་གི་འཐུས་མི་བཟོ་སྐྲུན་གྱི་ཏེ་ཕྱག་ལཱ་མཛད་མི་ག་ར་ཏེ་ད་རེས་བྱ་གི་ཤོག་དེ་ལགས། ནད་ཡམས་ཀྱི་བྱེམ་ལས་བརྟེན་ཏེ་གིས་སྦེ་བྱེམ་སངས་མ་ཚུགས་ཅིག་ར་བཟིཝ་སངས་མ་སངས་ཅིག་སྦེ་སྡོད་པའི་སྒང་ལུ་དོ་རུང་དེ་བཟུམ་གྱི་ཏེ་ད་ཁྱབ་བསྒྲགས་ཅིག་ཐོན་སྦེ་འབད་བའི་སྒང་ལས་ཏེ་གཞུང་གིས་ག་ཅི་སྦེ་ཅིག་སྐྱིད་སྡུག་གཟིགས་མ་ཚུགས་པས་ན་གཞུང་གིས་ག་ཅི་སྦེ་ཅིག་དེ་ནང་ལུ་ཐབས་ལམ་གཞན་མི་ཅིག་སྟོན་མ་ཚུགས་པས་ན་ཨ་ནི་དོགས་པ་ལེ་ཤ་ཟ་མི་ཅིག་འདུག། དེ་གསལ་གནང་དགོ་མས་ལགས། ལགས། བཀའ་དྲིན་ཆེ་ལགས། ཏེ་མ་པ་སྔ་རུ་ཕྱི་རུ་རང་གི་གཉེན་ཉེ་ཆང་འབད་ནི་འདི་ཏེ་མཐོང་ར་མཐོང་དགོ་པས་ཟེར་ཞུ་ནི་ལགས། མ་གཞི་འདི་ང་བཅས་ར་ཀུན་གྱིས་མཁྱེན་དགོ་མི་འདི་ལགས། ཏེ་ལེགས་ཤོམ་ར་མཁྱེན་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་སྐྱིན་འགྲུལ་འདི་ཞུ་འབདཝ་ད་ལུ་ཏེ་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་སུ་ཅིག་ག་ཅི་ཡོད་ཟེར་བ་ཅིན་ཏེ་སྐྱིན་འགྲུལ་འདི་དུས་ཚོད་ཨ་ནེམ་ཅིག་ཁར་ལོག་བཏབ་དགོ་ཟེར། སྐྱིན་འགྲུལ་འདི་ཞུ་བའི་གི་ཉིནམ་ལས་འགོ་བཟུང་སྟེ་སྦེ་གན་ཡིག་ཅིག་གུ་ལུ་དངུལ་ཁང་དང་སྐྱིན་འགྲུལ་ཞུ་མི་གི་བར་ན་ལུ་ཏེ་རོགས་འདི་གུ་ལུ་གན་རྒྱ་ཅིག་གུ་ལུ་ཏེ་ཁོང་ར་གིས་ཕྱག་རྟགས་བཀོད་སྦེ་སྦེ་ཏེ་གན་རྒྱ་གི་ཁ་ཚིག་དང་འཁྲིལ་ཏེ་སྦེ་ལཱ་འབད་དགོཔ་འདི་ང་བཅས་ར་སྤྱིར་བཏང་ཏེ་མི་སྡེ་ནང་ལུ་མི་གཉིས་ཀྱི་བར་ན་ལུ་ཏེ་ཏི་རུ་སྐྱིན་འགྲུལ་ཕར་དང་ཚུར་སྤྲོད་ལེན་འབད་དེ་འབད་ས་ཅིག་རུང་གན་རྒྱ་གི་ཐོག་ལས་ར་འབད་སྲོལ་ཡོད་པ་ལགས། ཏེ་ཁ་ཚིག་དང་འདི་ར་འཁྲིལ་དགོ་པས། ད་ད་ལྟོ་གི་གནས་སྟངས་ནང་ལུ་སྟབས་མ་བདེཝ་འདི་ག་ཅི་བཟུམ་ཅིག་ལུ་ད་ནཱ་གི་དྲི་བ་བཀོད་ཐངས་འདི་ལུ་ལེགས་ཤོམ་སྦེ་གོ་བ་ལེན་ཏེ་སྦེ་བལྟཝ་ད་ལུ་ཟླཝ་དྲུག་ད་ཨིང་སྐད་ནང་འབད་བ་ཅིན་ཀུ་ལིང་པི་རི་ཡོཌ་ཟེར། ད་སློབ་དཔོན་འཆི་མེད་ཁྱོད་ཀྱིས་སྐྱིན་འགྲུལ་ཅིག་བཞེས་སྦེ་སྦེ་ད་སྐྱིན་འགྲུལ་འདི་ལོག་བཏབ་མ་ཚུགས་པར་ཟླཝ་གསུམ་ལྷག་སོང་པ་ཅིན་ཉིན་གྲངས་90ཨིན་པས་ལགས། ཟླཝ་གསུམ་ལྷག་སོང་པ་ཅིན་ཏེ་ཨེན་པི་ཨེལ་སྦེ་བཙུགས་པས་ད་པ་ལགས། ཏེ་ཟླཝ་གསུམ་ལྷགཔ་ཅིག་ར་ཁྱོད་ཀྱིས་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་སི་ཊེན་ཌརཌ་ཨེན་པི་ཨེལ་ཟེར་བརྩི་འོང་ཟེར་ཞུ་ནི་ལགས། ཟླཝ་གསུམ་ལས་བརྒལ་ཏེ་སྦེ་ཡོདཔ་ཅིག་ཉིན་གྲངས་180ནང་བཏབ་མ་ཚུགས་པ་ཅིན་ཝཆ་ཟེར་མི་ནང་ཚུད་འོང་ཟེར་ཞུ་ནི་ལགས། ལྟ་རྟོག་འབད་དགོ་ཟེར། ལེགས་ཤོམ་སྦེ་ག་ཅི་ལས་བརྟེན་བཏབ་མ་ཚུགས་པས་ན་ཟེར། ད་དེ་ལས་ཉིན་གྲངས་180ལས་བརྒལ་ཏེ་སྦེ་བཏབ་མ་ཚུགསཔ་འདྲཝ་ཅིག་སྦེ་ཡར་སོང་པ་ཅིན་ཡོདཔ་ཅིག་ལོ་གཅིག་གི་ནང་འཁོད་ནང་བཏབ་མ་ཚུགས་ཟླཝ་དགུ་དེ་ཅིག་ནང་འཁོད་ནང་བཏབ་མ་ཚུགསཔ་སྦེ་ཡར་སོངམ་འདྲཝ་ཅིག་སྦེ་འབད་བ་ཅིན་ཏེ་དེ་ནང་ལོསི་ཟེར་མི་ཀེ་ཊི་གོ་རི་ནང་འཛུལ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཐད་ཀར་ཨེན་པི་ཨེལ་ཟེརཝ་ད་ལུ་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་ལུ་ཨེན་པི་ཨེལ་ཟེར་སླབ་ཨིན་ཟེར་ཞུ་ནི་ལགས། ཟླཝ་གསུམ་ཕར་ཟླ་རིམ་བཞིན་དུ་གི་སྐྱེད་དང་ངོ་བོ་དང་སྐྱེད་ཚབ་འདི་བཏབ་མ་ཚུགས་པར་ཟླཝ་གསུམ་ལྷག་སོང་པ་ཅིན་ཨེན་པི་ཨེལ་སྦེ་བཙུགས་མས་པ་ལགས། ད་ཨ་ནི་འདི་ང་གིས་འབད་དེ་འབད་བ་ཅིན་ཏེ་ནད་ཡམས་ཀྱི་བྱེམ་ནད་ཡམས་ཀྱི་བྱེམ་ཟེར་ཏེ་མི་གིས་ཏེ་ང་བཅས་ར་ ཧ་མ་གོ་དོ་མེད་ལགས། གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་། ཏེ་ནད་ཡམས་ཀྱི་བྱད་འདི་ཕོག་པའི་གི་ནམ་དུས་ལུ་ཏེ་གནམ་ལོ་2001ལས་འགོ་བཟུང་སྟེ་སྦེ་ཏེ་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་ཏེ་རོགས་སྐྱིད་ཀྱི་དགོངས་ཡངས་འདི་གནང་དང་གནང་བཞིན་པ་སྐྱིད་སྡུག་གནང་སྟེ་ཡོད་ལགས། གཞུང་གི་ཁ་ཐུག་ལས་དངུལ་འབྲེལ་དང་ཏི་རུ་གི་ཐབས་ལམ་གྱི་ཐོག་ལུ་འབད་སྦེ་ Monetary and Fiscal Measure Phase 1, 2, 3ཟེར་དབྱེ་རིམ་བཞི་པ་ཚུན་ཚོད་ང་བཅས་ཀྱིས་ལག་ལེན་འཐབ་ཅི་ལགས། ལོ་གཉིས་དང་ཕྱེད་ཀ་ཚུན་ཚོད་ལག་ལེན་འཐབ་ཅི་ཟེར་ཞུ་ནི་ལགས། འདི་ནང་ལུ་སྐྱིན་འགྲུལ་དང་སྐྱིན་ཚབ་བཏབ་ནི་འདི་ཚུ་ཏེ་ཕར་འགྱངས་དུས་ཚོད་ཕར་འགྱངས་ཕུལ། ཏེ་ལ་ལུ་ཅིག་ཏེ་དུས་ཡུན་མངམ་སྦེ་ཕུལ། ཏེ་སྐྱིན་འགྲུལ་རྐྱངམ་ཅིག་མེན་པར་ཁྲལ་ར་འབད་དེ་འབད་ས་ཅིག་རུང་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་ཚད་ཁར་ལྷོདཔ་ད་ལུ་ཏེ་རོགས་དངུལ་ཁང་གི་མཐའ་དོན་ཅིག་ང་བཅས་ཀྱིས་བལྟ་དགོཔ་མེན་ན་ཟེར་གྱི་ཏེ་ང་བཅས་ར་གིས་གོ་བ་ཅིག་ལེགས་ཤོམ་སྦེ་ལེན་དགོཔ་གལ་ཆེ་ཟེར་ཞུ་ནི། ཏེ་ད་ལྟོ་མི་སེར་ལུ་ཁེ་གི་མ་བཏུབ་མི་འདི་ཏེ་སྐྱིན་འགྲུལ་འདི་ལེན་པ་འབད་སྦེ་ཟླཝ་གསུམ་གྱི་ནང་འཁོད་ནང་ལུ་ཟླཝ་གསུམ་ནང་ལུ་བརྗེ་བརྗེ་ས་ཏེ་ཟླཝ་གསུམ་ལས་ལྷག་སྟེ་སྦེ་ཏེ་སྐྱིན་འགྲུལ་བཏབ་མ་ཚུགས་པར་སྦེ་ཏེ་ལུས་མི་འདི་ཚུ་ལུ་NPLཟེརཝ་ད་ལུ་ཏེ་ཨ་ནི་འདི་ཚུ་ལུ་ད་སྐྱིན་འགྲུལ་གསརཔ་ཞུ་དགོཔ་འདྲཝ་ཅིག་འབད་བ་ཅིན་སྔོན་མ་ཁྱོད་ཀྱིས་ཟླཝ་གསུམ་གྱི་ནང་འཁོད་ནང་ལུ་ཟླཝ་གསུམ་ཟེར་མི་འདི་ཁྱོད་ཀྱིས་སྐྱིན་འགྲུལ་ཆད་དེ་སྦེ་ཡར་སོ་ནུག། སྐྱིན་ཚབ་དང་སྐྱེད་ངོ་བོ་བཏབ་ནི་འདི་ནང་ལུ་ཁྱོད་ཟླཝ་གསུམ་ལྷག་སྟེ་སྦེ་ཆད་དེ་སྦེ་ཡར་སོ་ནུག། ད་ཨ་ནི་འབད་ནི་ཟླཝ་དྲུག་འདི་ཁྱོད་ཀུ་ལིང་པི་རི་ཡོཌ་སྦེ་སྡོད་དགོ་ཟེར་མི་འདི་སྒྲིག་ཁྲིམས་ཅིག་བཙུགས་མ་པ་རུང་ད་རུང་RMAཁ་ཐུག་ལས་སླབ་མི་འདི་བདེན་པས་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས། ཏེ་མི་འདི་ལུ་སྒྲིག་ཁྲིམས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་སྐྱོན་ཕོག་མི་འདི་ཤིང་དང་ཤ་མོ་གཅིག་ཁར་རུལ་ཟེར་ཏེ་རེ་ཚ་གཉིས་ཚ་གིས་འབད་སྦེ་ཏེ་སྲིད་བྱུས་འདི་ལག་ལེན་འཐབ་སྟེ་སྦེ་འགྱོ་བའི་སྒང་ལས་ཏེ་མི་སྡེ་ནང་ལུ་གོ་བ་འདི་ག་ར་གཅིག་སྦེ་ཏེ་ང་བཅས་ལུ་ཁེ་གི་མ་བཏུབ་བཟུམ་སྦེ་ཏེ་སྡོད་འདྲཝ་ཅིག་འབད་བ་ཅིན་ཁེ་གི་མ་བཏུབ་མི་འདི་ཕར་བཤད་པ་རྐྱབ་སྟེ་སྦེ་འོང་པའི་སྒང་ལས་ཏེ་དོན་གང་སུ་ར་ད་ང་གིས་ཟླཝ་གསུམ་འདི་མི་བཏབ་ཟེར་གྱི་ལོ་རྒྱུས་སྦེ་གོ་བ་འདི་དེ་སྦེ་ལེན་པས་ཟེར་མས་པ་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་ནཱ་ལས་ཕར་འདི་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་རྒྱལ་གཞུང་དངུལ་ལས་དབང་འཛིན་ལུ་ག་ཅི་ཞུ་ཡི་ཟེར་བ་ཅིན་ཁ་ཙ་ང་ར་ཞལ་འཛོམས་ཚོགས་ཅི་ཟེར་ཞུ་ནི་ལགས། ད་NPLཟེརཝ་ད་ལུ་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་ག་ར་གཅིག་སྦེ་བཅུད་བསྡུ་སྟེ་སྦེ་ཏེ་དོན་ཚན་གཅིག་སྦེ་གོ་བ་ལེན་ནི་མི་འོང་ཟེར། ཟླཝ་གསུམ་བཏབ་མ་ཚུགས་པ་ཅིན་ཟླཝ་གསུམ་བཏབ་མ་ཚུགས་མི་གི་དོན་དག་ག་ཅི་ལས་བརྟེན་ཏེ་ཨིན་མས་ན་ཟེར། ཉིན་གྲངས་ཟླཝ་དགུ་བཏབ་མ་ཚུགས་པ་ཅིན་ཟླཝ་དགུ་འདི་ག་ཅི་ལས་བཏབ་མ་ཚུགསཔ་ཨིན་མས་ན། ལོ་གཅིག་བཏབ་མ་ཚུགས་མི་འདི་ག་ཅི་ལས་བཏབ་མ་ཚུགསཔ་ཨིན་མས་ན། ཟླཝ་དགུ་ཆད་མི་འདི་དང་ལོ་གཅིག་ཆད་མི་ལོ་གཅིག་ཆད་མི་འདི་དང་ཟླཝ་གསུམ་ཆད་མི་འདི་གི་བར་ན་ལུ་ཁོང་གཉིས་ལུ་ཉེས་བྱ་འདི་ཅོག་ར་གཅིག་སྦེ་བཀལ་ད་པ་ཅིན་ཨ་ཙི་ཅིག་ཁེ་གི་མི་བཏུབ་པས་མེན་ན་ཟེར་མི་འདི་ཏེ་ང་བཅས་གསུང་གྲོས་ལེ་ཤ་ར་བྱུང་ཡི་ཟེར་ཞུ་ནི་ལགས། འདི་གུ་ལུ་ལཱ་འབད་སྒང་ར་ཡོད་ལགས། དེ་འབདཝ་ད་ལུ་ཟླཝ་དགུ་ཏེ་ཡོདཔ་ཅིག་ལོ་གཅིག་ལས་ཆད་དེ་སྦེ་ཡར་སོངམ་འདྲཝ་ཅིག་འབད་དེ་འབད་བ་ཅིན་འདི་ནང་ལུ་ད་ང་བཅས་ར་སྐྱིན་འགྲུལ་ཞུ་མི་ར་འབད་དེ་འབད་ས་ཅིག་རུང་ཏེ་ཞུ་བའི་གི་སྐབས་སུ་ཏེ་ཁ་ཚིག་ཆོད་དེ་སྦེ་ཞུ་བ། ཏེ་འདི་དང་འདི་འབད་ནི་ཟེར་རུང་སྐྱིན་འགྲུལ་དངུལ་ཁང་གི་ཁ་ཐུག་ལས་རྒྱབ་སྐྱོར་འབད་བའི་གི་ནང་རྗེས་སུ་ཏེ་ང་བཅས་སྐྱིན་འགྲུལ་འདི་ལོག་བཏབ་ཚུགས་ད་བཏབ་པའི་སྒང་ལས་གནམ་མེད་ས་མེད་ཨེབ་འོང་མས་ཟེར་སླབ་པ་ཡི། ཏེ་འདི་ལུ་སླབ་ནི་གི་ཏེ་འོས་འབབ་ཅིག་ང་གིས་མ་མཇལ་ཟེར་ཞུ་ནི་ལགས། མི་ཅིག་ད་ཅི་ད་བཀའ་རྒྱ་གནང་མི་འདི་དང་སྒྲིག་གཞི་བཟོ་མི་འདི་རྒྱལ་གཞུང་དངུལ་ལས་དབང་འཛིན་སྦེ་དེ་ལས་ད་རེས་ད་ནཱ་གིས་གསུང་དོ་བཟུམ་སྦེ་ལྔ་རུ་བཅུ་རུ་བཞེས་དགོ་པས་ཟེར་འབདཝ་ད་ལུ་དེ་གིས་ཏེ་ཉོག་བཤད་བཀལ་ས་དང་ཏེ་ཉ་ཉུང་དུང་ས་འདི་གཞུང་ལུ་སྦེ་འབདཝ་ད་ལུ་སྟབས་ཅིག་བདེ་ཏོག་ཏོ་སྦེ་འགྱོ་དོ་ག་ཟེར་མི་ཅིག་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ཁ་ཙ་མི་རྗེ་བློན་ཆེན་གྱིས་གསུང་བཤད་ཅིག་ལུ་ཏེ་ང་རང་གིས་གོ་དོ་བཟུམ་འབད་བ་ཅིན་ང་བཅས་ར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་ཡི། དེ་འབདཝ་ད་རྒྱལ་གཞུང་དངུལ་ལས་ཁ་ཐུག་ལས་ངོས་ལེན་ཅིག་མ་ཐོབ་པའི་གི་ལོ་རྒྱུས་སྦེ་ཐོན་དོ་བཟུམ་མའི་གི་ལོ་རྒྱུས་ཅིག་ད་ཤར་བས་ཟེར། ཨ་ནི་འབདཝ་ད་ལུ་འཆར་གཞི་དང་སྲིད་བྱུས་བརྩམས་ཏེ་གི་སྦེ་བསྟར་སྤྱོད་འབད་མི་འདི་བཙུགས་ཏེ་ཅིག་སྦེ་ད་རེས་ཉོག་བཤད་བཀལ་ས་དང་ཉ་ཉུང་བཙོང་ས་གི་ས་གོ་འདི་གཞུང་ལུ་སྦེ་འབདཝ་ད་ལུ་ཏེ་ཨ་ཙི་ཙི་སྟབས་བདེ་ཏོག་ཏོ་སྦེ་འགྱོ་དོ་ཡི་ག་མནོ་བའི་དོགས་པ་ཅིག་དང་སྟབས་བདེ་ཏོག་ཏོ་སྦེ་འགྱོ་ནི་གི་ཐབས་ལམ་ཅིག་འདི་ཏེ་ད་ཁ་ཙ་ཞལ་འཛོམས་ཚོགས་ནི་མེན་མ་ཤེས་ན་ལུ་ཧེ་མ་ལས་ར་ཨ་ནི་བཟུམ་གྱི་ཏེ་ཐབས་ལམ་འདི་ཚུ་བརྩམ་མི་ག་ལས་ར་ཏེ་གཞུང་དང་རྒྱལ་གཞུང་དངུལ་ལས་དབང་འཛིན་འབད་རུང་ཏེ་ཐག་མི་རིང་མས། ཏེ་རྒྱལ་ཁབ་ཕྱི་ནང་གི་མས་སྨོ་ལགས། ཏེ་ཨ་ནི་ཚུ་གཅིག་ཁར་སྡོད་དེ་སྦེ་ཐབས་ལམ་འདི་ཧེ་མ་ལས་བཏོན་དཔ་འདྲཝ་ཅིག་འབད་བ་ཅིན་ད་རེས་ནཱ་གཞུང་གི་ཁ་ཐུག་ལས་སེལ་རུང་སེལ་དགོ་བདེ་ཏོག་ཏོ། རྒྱལ་གཞུང་དངུལ་ལས་དབང་འཛིན་གྱི་མགྲིན་ཚབ་སྦེ་གཞུང་གིས་ཏེ་ད་གསུང་རུང་གསུང་ཆོག་ཆོག་སྦེ་འོང་ནི་བཟུམ་ཅིག་སྦེ་འགྱོཝ་མས་པ་ལགས། དེ་ཅིག་ག་དེ་སྦེ་ཡར་སོང་ན། ལགས། འདི་ཧོན་ཏེ་འདི་རྩ་དང་པོ་ལས་མ་འཛོལ་ཟེར་ཞུ་ནི་ལགས། ལགས། ད་མི་སེར་གྱིས་གོ་བ་ག་ཅི་ལེན་འོང་ཟེར་བ་ཅིན་ང་ཁ་ཙ་ཞལ་འཛོམས་ཚོགས་ཅི་ཟེརཝ་ད་ལུ་ད་མི་སེར་གྱིས་སྐད་རྐྱབ་སྟེ་སྦེ་ཉ་ཉུང་བརྡུང་སྟེ་སྦེ་འདྲེ་གཉིས་བརྡུང་སྟེ་སྦེ་ཉོག་བཤད་བཀལ་ཏེ་སྦེ་འོང་མི་གོ་ལས། ཏེ་ཉོག་བཤད་མ་བཀལ་ཚུན་ཚོད་སྒུག་སྡོད་ཞིནམ་ད་ཉོག་བཤད་བཀལཝ་ད་ལུ་ར་ཏེ་ལཱ་འབད་ནི་འགོ་བཙུགསཔ་མས་ཟེར་གྱི་གོ་བ་ལེན་པས་ཟེར་ཞུ་ནི་ལགས། དེ་སྦེ་རྩ་དང་པོ་ལས་མེན་ཟེར་ཞུ་ནི་ལགས། ལཱ་འདི་འབད་གི་ནམ་དུས་དེ་ལུ་ཅིག་རོགས་ད་ང་བཅས་ར་གི་རྒྱལ་གཞུང་དངུལ་ལས་དབང་འཛིན་གྱི་བཅའ་ཁྲིམས་2001ཅན་མ་དང་དངུལ་འབྲེལ་གྱི་ལས་སྡེ་གི་ཞབས་ཏོག་གི་བཅའ་ཁྲིམས་2011ཅན་མ་གི་ཏེ་དགོངས་དོན་དང་འཁྲིལཝ་ད་ལུ་ཏེ་རོགས་དངུལ་འབྲེལ་དང་འབྲེལ་བའི་གི་སྲིད་བྱུས་ཏེ་ང་བཅས་ཀྱི་དངུལ་འབྲེལ་གྱི་ཞབས་ཏོག་ཕུལ་མི་དངུལ་ཁང་འདི་ཚུ་ལུ་ཏེ་སྒྲིག་གཞི་ལམ་ལུགས་བརྩམ་ནི་གི་ཏེ་ཁེ་དབང་དང་དབང་ཚད་འདི་ཏེ་ཁ་པར་རི་པ་རུ་ཏེ་རྒྱལ་གཞུང་དངུལ་ལས་དབང་འཛིན་ལུ་ཡོད་ཡོད་ཟེར་ཞུ་ནི་ལགས། ཏེ་ཁོང་གིས་ཏེ་འདི་རུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་བཀོད་ཚོགས་ཀྱི་ཁ་ཐུག་ལས་ཏེ་འདི་བཟུམ་ཅིག་ཐག་བཅད་དེ་སྦེ་འོངམ་ད་ལུ་ཏེ་འདི་ནང་ལུ་སྒྲུབ་བྱེད་ཅིག་མེད་པར་དཀའ་ངལ་ཅིག་མེད་པར་འདི་ནང་ལུ་དོན་དག་ཅིག་མེད་པར་སྦེ་ཏེ་སྲིད་བྱུས་འདི་བཟུམ་མའི་ཏེ་མི་བརྩམ་ཟེར་ཞུ་ནི་ལགས། ཏེ་འདི་ནང་ལུ་ཁོང་གིས་འདི་ནང་ལུ་གནས་ཚུལ་འདི་གསལ་སྟོན་འབད་ཚརཝ་ཅིག་ར་ཏེ་ང་བཅས་གཞུང་ཏེ་ང་བཅས་ར་གི་ ཏེ་གཞུང་གི་ངོ་ཚབ་བཟུམ་ཅིག་སྦེ་སྦེ་ཏེ་རྒྱལ་གཞུང་དངུལ་ལས་དབང་འཛིན་དང་ཏེ་དངུལ་ཁང་དང་གཅིག་ཁར་ཐད་ཀར་སྦེ་འབྲེལ་བ་འཐབ་མི་འདི་ཏེ་དངུལ་རྩིས་ལྷན་ཁག་ཨིནམ་ལས་བརྟེན་ཏེ་སྦེ་ཏེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལྟ་རྟོག་དང་དྲི་བ་འདི་ཚུ་བཀོད་ཅི་ཟེར་ཞུ་ནི་ལགས། ང་རའི་ཁ་ཐུག་ལས་ཏེ་ཞལ་ང་བཅས་ར་ཁ་ལས་རྐྱངམ་ཅིག་སྦེ་དྲི་བ་བཀོད་ནི་མེན་པར་ཞིནམ་ད་ཏེ་ཤུལ་ལས་ང་བཅས་ར་གིས་ཏེ་འདི་ནང་ལུ་ལཱ་འབད་ཧིང་གི་སྟབས་བདེ་ཧིང་ལུ་ཏེ་གཞི་བཞག་སྟེ་སྦེ་སྦེ་ཏེ་ཡིག་ཐོག་གི་ཐོག་ལས་སྦེ་ཏེ་དུས་ཚོད་མ་འགྱངས་པར་སྦེ་སྔོན་མ་ལས་ར་བཀོད་ཅི་ཟེར་ཞུ་ནི་ལགས། ཏེ་ཨ་ནི་སྟབས་མི་བདེ་ཚར་གཅིག་ཆ་གི་ལོག་ཅི་ར་ད་ལོག་སྟེ་ར་བལྟ་གནང་ཟེར། བཀོད་ཚོགས་ལུ་དེ་སྦེ་ཞུ་བལྟ་བ་ཅིན་ཟེརཝ་ད་འདི་གི་ཡི་གུ་གི་ལན་ནི་ང་བཅས་ལུ་ལྷོད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཁ་ཙ་ཞལ་འཛོམས་ཚོགས་དགོ་མི་འདི་ཡི་གུ་གི་ལན་འདི་ཏེ་འགྲེལ་བཤད་འདི་ཚུ་ཧིང་སངས་ས་སྦེ་ང་བཅས་ར་གིས་ཤོག་ཚུན་གྱི་ཅིག་ཤོག་ཚུན་སྦེ་ཏེ་ང་བཅས་ར་གཅིག་ཁར་སྡོད་ཞིནམ་ད་ཏེ་གསལ་ཆ་འདི་ཚུ་རྐྱབ་ནི་གི་དོན་ལུ་ཞལ་འཛོམས་ཚོགས་ཚོགསཔ་ཨིན། ཏེ་མི་སེར་གྱིས་འགྲེལ་ནི་བརྡུང་སྟེ་སྦེ་ཉོགས་བཤད་བཀོད་དེ་སྦེ་སྦེ་ཏེ་ཉོགས་བཤད་བཀོདཔ་ད་རྐྱངམ་ཅིག་ང་བཅས་ཀྱིས་ཡང་འདི་ལག་ལེན་འཐབ་སྟེ་སྦེ་སྦེ་ཏེ་ཞལ་འཛོམས་འདི་ཚོགས་ཚོགསཔ་མེན། ཏེ་ཨ་ནི་གོ་བ་ཁ་གསལ་སྦེ་ཏེ་མཁྱེན་དགོཔ་གལ་ཆེ། ཏེ་དོགས་སེལ་འབད་དགོཔ་འདི་གལ་ཆེ་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ར་གི་ནང་ལུ་ད་སྐུ་མགྲོན་ད་རྒྱལ་གཞུང་དངུལ་ལས་དབང་འཛིན་ཟེརཝ་ད་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་མི་སེར་གྱིས་གོ་བ་འདི་ག་དེ་སྦེ་ལེན་ཏེ་ཏེ་ནཱ་ཞུ་མི་གིས་འབད་རུང་འབད་དེ་འབད་ས་ཅིག་རུང་མི་རྗེ་བློན་ཆེན་གྱིས་གསུངས་དེས་ཟེར་ཏེ་གོ་བ་འདི་ག་དེ་སྦེ་ལེན་ནི་ཡར་སོང་ཟེར་བ་ཅིན་གཞུང་གིས་སླབ་མི་འདི་དངུལ་ལས་དབང་འཛིན་གྱིས་མི་ཉན་པས་ཟེར། དངུལ་ལས་དབང་འཛིན་གྱིས་སླབ་པའི་སྒང་ལས་ཏེ་དངུལ་ཁང་དང་གཅིག་ཁར་དངུལ་ལས་དབང་འཛིན་མི་འགྲིག་པས་ཟེར། གཞུང་དང་དངུལ་ལས་དབང་འཛིན་ཟེརཝ་ད་ལུ་ཏེ་འདི་ཐུགས་བསམ་བཞེས་ཐངས་འཛོལ་བ་ཨིན་ཟེར་ཞུ་ནི་ལགས། འཛོལ་བ་ཨིན་ཟེར་ཞུ་ནི་ལགས། འདི་གཅིག་གཅིག་ལུ་མཛུབ་མོ་དཔག་སྟེ་སྦེ་གཅིག་གཅིག་ལུ་མ་རངམ་མ་ཆ་བའི་གི་ཐོག་ལས་ལཱ་འབད་ནི་གི་ལོ་རྒྱུས་འདི་རྩ་དང་པོ་ལས་མེད་ལགས། ང་བཅས་ར་རྒྱལ་ཁབ་ནང་ལུ་སྲིད་བྱུས་ལམ་ལུགས་འདི་ཚུ་སྒྲིང་སྒྲིང་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་གཅིག་གཅིག་གི་ཁེ་དབང་ནང་ལུ་ལགཔ་རྐྱབ་ནི་མི་འོང་ཟེར་ཞུ་ནི་ལགས། ལཱ་འབད་བའི་སྐབས་སུ་རུང་གཙུག་སྡེ་འདི་ཚུ་ལུ་ངེས་ཏིག་འབད་རུང་ག་ཨིན་མི་ལཱ་འདི་འབད་བཅུག་དགོ་ལགས། ཤུལ་ལས་འདི་ལུ་སྟབས་མ་བདེཝ་སྦེ་འཐུས་ཤོར་འགན་ཤོར་བྱུང་པ་ཅིན་འགན་ཁུར་དང་འགན་འཁྲི་ཟེར་མི་འདི་ངོ་མ་ནཱ་ཐོན་འོང་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ག་ཅི་མེན་ཟེར་ག་ཅི་འབད་དེ་འབད་ས་ཅིག་རུང་ཏེ་ང་བཅས་ར་གི་ཨེ་མ་གི་ཁ་ཚ་སྟེ་འབད་དེ་འབད་ས་ཅིག་རུང་ཏེ་འདི་ང་བཅས་ཀྱི་གཞུང་གིས་སྦེ་དཀའ་ངལ་སེལ་ནི་གི་ཏེ་ཐབས་ཤེས་ལུ་དམིགས་བསལ་དབང་དུ་བཏང་སྟེ་སྦེ་སྦེ་ཏེ་རུང་ཁེ་དབང་དང་ཁྱད་ཆོས་ནང་ལུ་ལགཔ་རྐྱབ་སྟེ་སྦེ་ཡར་སོང་པ་ཅིན་ཏེ་འདི་ང་བལྟཝ་ད་ལུ་རྒྱལ་ཁབ་ནང་ལུ་ཏེ་སྲིད་བྱུས་དང་ལམ་ལུགས་འདི་ཚུ་ཞིབ་འཇམ་སྒྲིང་སྒྲིང་སྦེ་ཚུད་ཚུདཔ་གི་རྟགས་མཚན་མེན་ཟེར་ཞུ་ནི་ལགས། ལགས་མི་རྗེ། ད་ནཱ་གིས་གསུངས་ཏེ་ཏེ་ཕྱག་ལཱ་མཛད་ཐངས་ཀྱི་གོ་རིམ་འདི་རྩ་དང་པོ་ལས་མ་འཛོལ་ཏེ་གོ་རིམ་དང་འཁྲིལ་ཏེ་སྦེ་ར་འགྱོ་ཡི་ཟེར། ད་གོ་རིམ་དང་འཁྲིལ་ཏེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ཁ་ཙ་ནཱ་བུ་ཞལ་འཛོམས་ཚོགས་ནུག་ལགས། དེ་གི་བཅུད་ཅིག་ཁར་ཐོན་དགོ་ལགས། ད་མི་སེར་གྱི་བསམ་འཆར་འདི་ཚུ་ཡང་ཞུ་དགོ་པས། གཞུང་གི་ཏེ་ད་ཐུགས་འདོད་ཡོད་མི་དང་རེ་བ་འདི་ཚུ་ཡང་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་བསྟུན་གྲོས་འབད་ཞིནམ་ལས་སྟབས་མ་བདེཝ་འདི་ཚུ་ཏེ་ད་ཁ་ཙ་གི་གསུང་གྲོས་ནང་བཙུགས་ཞིནམ་ལས་བཅུད་རྡོག་རྡོག་རིལ་རིལ་ཅིག་ཡང་ན་མི་སེར་དཀའ་ངལ་སེལ་ནི་ཅིག་ཡང་ན་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་ད་རྒྱབ་ཁུངས་ཅིག་ལེགས་ཤོམ་སྦེ་ནཱ་བུ་གིས་མི་སེར་ལུ་ཞུ་ནི་གི་བཅུད་ཅིག་ཐོན་དགོ་པས་ལགས། དེ་ག་ཅི་ཐོན་དགོ་ལགས། ད་མ་པ་ཞལ་འཛོམས་འདི་ཚོགས་པའི་སྒང་ལས་འདི་ད་བཅུད་བཏོན་ནི་གི་དོན་ལུ་དུས་ཚོད་འགོར་ཡི་ཟེར་ཞུ་ནི་ལགས། ཏེ་བཅུད་འདི་ཐོན་ཡི་ལགས། ད་བཅུད་བཏོན་ནི་གི་དོན་ལུ་དུས་ཚོད་འགོར་མི་འདི་ག་ཅི་སྨོ་ཟེར་བ་ཅིན་མར་ལས་སྦེ་ཉོགས་བཤད་འདི་བཀོད་དེས་ཟེར་བ་ཅིན་ར་ཏེ་ཧང་སྟོང་པ་སྦེ་ཉོགས་བཤད་ཨིན་པས་ཟེར་བ་ཅིན་རུང་ཉོགས་བཤད་ཨ་ནི་སྦེ་བཀོད་དེ་མས་བསྒྱུར་བཅོས་འབད་ཤིག་ཟེར་བ་ཅིན་འདི་ཏེ་རྒྱལ་ཁབ་གཅིག་གི་སྲིད་བྱུས་ཨིན་མས་ལགས། ཉོགས་བཤད་བཀོད་མི་འདི་མི་སེར་གྱི་ནང་ལས་བརྒྱ་ཆ་10་འབད་བ་ཅིན་བརྒྱ་ཆ་90་ལུ་ཁེ་གི་བཏུབ་ག་ཟེར་མི་འདི་ལྟ་རྟོག་འདི་ལེགས་ཤོམ་སྦེ་ར་འབད་དགོ་ཟེར་ཞུ་ནི་ལགས། ཞིབ་འཚོལ་ལེགས་ཤོམ་སྦེ་འབད་དགོ་ལགས། Evidence based decision making ལགས། ད་ང་བཅས་ར་གི་ད་ང་བཅས་ཀྱི་རྩིས་ཁྲ་དང་འཁྲིལ་ཏེ་སྦེ་ཌེ་ཊ་དང་འཁྲིལ་ཏེ་ར་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྲིད་བྱུས་ལམ་ལུགས་འདི་དེ་བཟུམ་ཅིག་བཏོནམ་ད་ལུ་ཏེ་ཁོང་གིས་རུང་ཁོང་ར་གི་འདི་ནང་ལུ་དཀའ་ངལ་ཅིག་ཡོད་པ་ལས་བརྟེན་ཏེ་སྦེ་ངེས་ཏིག་སྦེ་ཡོད་པ་ལས་བརྟེན་ཏེ་ཆ་རྐྱེན་ར་འདི་ཨིན་པ་ལས་བརྟེན་ཏེ་སྦེ་ཏེ་གྲོས་ཆོད་འདི་ག་ཅི་ལོ་གྲོས་ཐག་འདི་དེ་སྦེ་བཅད་བཅདཔ་འོང་ཟེར། ཨིན་དེ་ར་འབད་དེ་འབད་ཟེར་ཅི་རུང་ང་བཅས་གཞུང་གི་ཁ་ཐུག་ལས་ཏེ་ཨ་ནི་འདི་སྟབས་མ་བདེཝ་ཅིག་འདུག་མས་ཡ་ཟེར་མི་གི་ཏེ་དུམ་གྲ་ཅིག་ང་བཅས་ཀྱིས་དྲི་བ་བཀོད་ནི་གོ་སྐབས་ཅིག་ང་བཅས་ཀྱིས་ལེན་ཏེ་སྦེ་འབད་ཡི་ཟེར་མི་ད་ཅི་ང་ཞུ་དོ་བཟུམ་སྦེ་ཏེ་རུང་དངུལ་ལས་དབང་འཛིན་གྱི་ཁ་ཐུག་ལས་འདི་ཁྱབ་བསྒྲགས་འབད་ཚརཝ་ཅིག་ང་བཅས་ཀྱིས་ཕར་ཞུ་བ་བཀོད་ཅི་ཟེར་ཞུ་ནི་ལགས། ཡིག་ཐོག་གི་ཐོག་ལས། ད་ཁ་ཙ་གི་ཞལ་འཛོམས་ཚོགས་ཚོགས་ཀྱི་བར་ན་ལུ་ང་བཅས་འདི་ང་བཅས་ཀྱིས་ཕར་ཞུ་བ་ཕུལ་མི་འདི་གཞུང་གིས་སྦེ་ཞུ་བ་ཕར་དངུལ་ལས་དབང་འཛིན་ལུ་དྲི་བ་བཀོད་མི་འདི་དངུལ་ལས་དབང་འཛིན་གྱི་ཁ་ཐུག་ལས་ལྟ་རྟོག་འབད་ནི་གི་དུས་ཚོད་ཅིག་འགོར་བ་རུང་ལྟ་རྟོག་འབད་ཡི་ཟེར་ཞུ་ནི་ལགས། ཏེ་ཁ་ཙ་ང་བཅས་ཀྱིས་གསུང་གྲོས་བཞི་ག་ཅི་ལུ་གནང་ཡི་ཟེར་བ་ཅིན་ཁག་བཞི་ལུ་ཏེ་ཁ་དབྱེ་སྟེ་སྦེ་ང་བཅས་གསུང་གྲོས་གནང་ཡི་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱི་ད་NPL་ཟེར་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་ཚུ་ལུ་ཟླཝ་དྲུག་གི་ཏེ་ས་སྟོང་བཞག་དགོ་མི་འདི་ལགས། སྐྱིན་འགྲུལ་མ་པ་ལས་མ་ཐོབ་མི་ཏེ་ཚར་གཅིག་ཨ་ནི་ང་བཅས་ར་ཀུ་ལིང་པི་རི་ཡོཌ་ཟེར་ཟླཝ་དྲུག་དེ་ཅིག་ཏེ་སྐྱིན་འགྲུལ་རྩ་དང་པོ་ལས་མི་ཐོབ་ཟེར། སྐྱིན་འགྲུལ་ལེན་མི་གིས་སྐྱིན་འགྲུལ་མ་ཐོབ་མ་ཚད་ཅིག་འགན་ལེན་འབག་མི་གིས་སྐྱིན་འགྲུལ་མི་ཐོབ་ཟེར་གེ་རན་ཊར་གྱིས་སྐྱིན་འགྲུལ་མི་ཐོབ་ཟེར་མི་གི་ལོ་རྒྱུས་ནང་སླབ་ཅི་ཟེར་ཞུ་ནི་ལགས། ཏེ་འདི་གུ་ལུ་ལོ་རྒྱུས་སླབ་ད་ལུ་ཏེ་འདི་ནང་ལུ་ང་བཅས་ར་གཞུང་གི་ཁ་ཐུག་ལས་ཁ་ཙ་ཁ་གསལ་སྦེ་ང་རའི་ཁ་ཐུག་ལས་ག་ར་རྩིས་ཁྲ་གི་ཐོག་ལས་སྦེ་ཏེ་ཅིག་སྐབས་ལུ་སྐབས་དང་གནབ་ལུ་གནབ་སྦེ་བསྒྲགས་ཏེ་སྦེ་ར་ཏེ་ང་བཅས་ཀྱིས་ཞུ་བ་འདི་ཚུ་བཀོད་ཅི་ཟེར་ཞུ་ནི་ལགས། དེ་སྦེ་བཀོད་དགོ་མི་འདི་ཏེ་སྐྱིན་འགྲུལ་ལེན་མི་འདི་ལུ་ཏེ་NPL་ཨིན་མས་ཟེར་བ་ཅིན་NPL་ནང་ལུ་དབྱེ་ཁག་བཞི་འདུག་ཟེར། ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཟླཝ་གསུམ་བཏབ་མ་ཚུགས་མི་འདི་དང་ལོ་གཅིག་བཏབ་མ་ཚུགས་མི་བར་ན་ལུ་ཁྱད་པར་ཡོད་ཟེར། ད་ཉེས་བྱ་འདི་ཟླཝ་གསུམ་བཏབ་མ་ཚུགས་མི་འདི་དང་ལོ་གཅིག་བཏབ་མ་ཚུགས་མི་གི་འདི་ཉེས་བྱ་གཅིག་སྦེ་ཡར་འགྱོ་ཅི། འདི་སྟབས་མ་བདེཝ་ཐོན་འོང་ཟེར། ཟླཝ་གསུམ་བཏབ་མ་ཚུགས་མི་འདི་དོན་དག་ཅིག་འོང་ཟེར། ལོ་གཅིག་བལྟ་མ་ཚུགས་མི་འདི་ཡང་མི་འཛོམས་རུང་འོང་ཟེར། ལེགས་ཤོམ་སྦེ་ལྟ་རྟོག་འབད་དགོཔ་གལ་ཆེ་ཟེར། གཉིས་པ་འདི་ང་བཅས་ཀྱིས་ཟླཝ་དྲུག་ཀུ་ལིང་པི་རི་ཡོཌ་དགོ་ཟེར་སྐྱིན་འགྲུལ་མི་ཐོབ་ཟེརཝ་ད་ལུ་འགན་ལེན་འབག་མི་ལུ་དེ་བཟུམ་མའི་ཉེས་བྱ་བཀལ་ད་པ་ཅིན་ཁྱེད་ཀྱིས་འདི་མི་བཏུབ་འོང་ཟེར། གལ་སྲིད་སློབ་དཔོན་འཆི་མེད་ཀྱིས་སྦེ་སྐྱིན་འགྲུལ་འབག་སྦེ་འགན་ལེན་འདི་ང་གིས་བཞེས་ནུག། ཏེ་འགན་ལེན་ནང་ཁ་ཚིག་ནང་ར་དེ་སྦེ་ཡོད་པ་ལགས། ཁོ་བལྟ་མ་ཚུགས་ང་བཏབ་ནི་ཨིན་ཟེར། ཁོ་ལུ་ཉེན་ཁ་ག་ནི་མེད། ཉེན་ཁ་ང་མ་ང་འབག་གེ་ཟེར། ཏེ་སློབ་དཔོན་འཆི་མེད་ཀྱིས་སྐྱིན་འགྲུལ་འདི་བལྟ་མ་ཚུགས་པར་སྦེ་འགན་ལེན་འདི་ང་འབག་འབགཔ་འབད་ནི་འདི་ཏེ་ང་བྱེད་དགོ་པ་ལགས། ཏེ་ང་གིས་ཕར་དང་ཚུར་བྱེད། སློབ་དཔོན་འཆི་མེད་ཡོདཔ་ཡང་ན་སློབ་དཔོན་འཆི་མེད་ལས་ཐོན་ཁུངས་མ་པ་ལས་མེད། ང་གིས་བཏབ་བཏབ་རུང་ཅིག་འབད་བ་ཅིན་ང་གིས་བཏབ་སྟེ་ར་འབད་དེ་འབད་ས་ཅིག་རུང་སྐྱིན་འགྲུལ་འདི་བཏབ་ཚར་ཏེ་འབད་དེ་འབད་ས་ཅིག་རུང་ཏེ་ཟླཝ་དྲུག་འདི་ཏེ་ཨོབ་ཛར་ཝེ་ཤཱན་ནང་ལུ་སྦེ་ཀུ་ལིང་པི་རི་ཡོཌ་ནང་སྡོད་དགོ་ཟེར་འདུག་པ། འདི་ཚུ་ཁྱེད་ཀྱིས་མི་བཏུབ། འདི་བསྡུ་བཏང་དགོ་ཟེར་སླབ་ཅི་ལགས། འདི་ཚུ་མི་བཏུབ་ཟེར། ད་ཏེ་ང་བཅས་ར་ཨ་ནི་འབདན་ཏེ་ད་ལྟ་རྟོག་འདི་ལེགས་ཤོམ་སྦེ་ར་འབད་ཞིནམ་ད་འདི་ཕྱག་ལཱ་འཇམ་ཧིང་ལུ་བརྩིས་ཏེ་སྦེ་ཏེ་མཛད་མཛདཔ་བཟུམ་ཅིག་འདུག། འདི་སྟབས་མི་བདེ་འོང་ཟེར་མི་འདི་ཏེ་དེ་སྦེ་ཞུ་ཡི་ཟེར་གསུང་གྲོས་ཅིག་ཨ་ནཱ་ལུ་གནང་ཡི་ཟེར་ཞུ་ནི་ལགས། གཉིས་པ་གི་ཐད་དུ་ལྷོདཔ་ད་ལུ་ང་བཅས་ར་གི་ད་ཨོསི་ཊྲེ་ལི་ཡ་ལུ་འགྱོ་མི་གི་ཏེ་འབྲུག་པའི་གི་ན་གཞོན་འདི་ཚུ་གི་ཏེ་བི་ཛ་ཨེབ་ལི་ཀེ་ཤཱན་ལོན་ཟེར་ཏེ་སྤྱིར་བཏང་གི་འབད་བ་ཅིན་འདི་ང་བཅས་ར་ཡོངས་གྲགས་དུ་ཨེ་ཇུ་ཀེ་ཤཱན་ལོན་ཟེར་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་ཨིན་པས་པ་ལགས། ཏེ་འདི་ད་ཁ་ཙ་ཁ་ཉིནམ་བཀྲ་ཤིས་བེངཀ་དང་པན་ཇབ་བེངཀ་ནང་ལས་ཏེ་ཐད་ཀར་སྦེ་ཏེ་ང་བཅས་ཀྱིས་མཚམས་སྦྱོར་འབད་བཞག་མི་འདི་ཏེ་གཞུང་གིས་སྦེ་འབད་བཞག་ནུག་ཟེར་མི་འདི་ཏེ་ལུ་དར་ཁྱབ་འདི་དེ་སྦེ་ཡར་སོང་པ་ལགས། ཏེ་མ་པ་ཧ་མ་གོ་སྟེ་མི་འོང་ཟེར་མནོཝ་མས་ལགས། ཏེ་ཧ་གོ་མི་གིས་ཧ་མ་གོ་བཟོ་སྟེ་སྦེ་ཏེ་དར་ཁྱབ་བཏང་མི་གུ་ལུ་ཧ་མ་གོ་མི་གིས་མ་གོ་སྦེ་ར་ཡར་འགྱོཝ་མས་པ་ལགས། ད་ཨ་ནི་འབདཝ་ད་ལུ་པན་ཇབ་བེངཀ་དང་བཀྲ་ཤིས་བེངཀ་ཟེར་མི་འདི་སྒེར་སྡེ་གི་དངུལ་ཁང་ཨིན་ཟེར་ཞུ་ནི་ལགས། དང་པ་འདི། གཉིས་པ་གི་ཐད་དུ་ལྷོདཔ་ད་ལུ་སྲིད་བྱུས་ལམ་ལུགས་སྒྲིག་གཞི་འདི་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་དངུལ་འབྲེལ་གྱི་ཞབས་ཏོག་གི་བཅའ་ཁྲིམས་2011ཅན་མ་དང་འཁྲིལ་ཏེ་སྦེ་འདི་ལུ་གནས་ནི་མ་གཏོགས་ཅིག་པོ་གཞུང་གིས་འདི་ནང་ཧམ་འཛུལ་རྐྱབ་སྟེ་སྦེ་ལག་བཙུགས་ནི་གི་ས་གོ་འདི་རྩ་དང་པོ་ལས་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རུང་ཁོང་གིས་མཚམས་སྦྱོར་འབད་མི་འདི་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྔོན་མ་གནམ་ལོ་2014དང་15གི་བར་ན་ལུ་ད་ཨ་ནི་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་བྱིནམ་ད་ལུ་སྐྱིན་འགྲུལ་བཀྲ་ཤིས་བེངཀ་ནང་ལས་འབད་བ་ཅིན་སྐྱིན་འགྲུལ་ཨ་ནེམ་ཅིག་ཆ་ལུ་སྐྱིན་འགྲུལ་འདི་ས་ཡ་100ཅིག་བྱིན་པ་ཅིན་ས་ཡ་100ཅིག་གི་ནང་ལས་བརྒྱ་ཆ་5རྐྱངམ་ཅིག་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་ནང་བྱིན་ཐག་ཆོད་ཡི་ཟེརཝ་ད་ལུ་ད་ལྟོ་ཨ་ནི་གི་མཁོ་འདོད་བསྐྱེད་མི་འདི་དགོ་མི་འདི་མང་ཧེང་ཟེར་ཅིག་སྦེ་ཐོན་ཡར་སོངམ་ད་ལུ་ཏེ་ཁོང་གིས་བརྒྱ་ཆ་5འདི་རྫོགས་སོང་མས་པ་ལགས། ད་ཨ་ནི་འབདཝ་ད་ལུ་གན་ཡིག་དང་འཁྲིལ་ཏེ་སྦེ་ལམ་ལུགས་སྒྲིག་གཞི་དང་འཁྲིལ་ཏེ་སྦེ་ཏེ་མཚམས་སྦྱོར་འབད་བཞག་དགོ་མི་འདི་ཨ་ནི་ཨིན་པས་ཟེར། ཏེ་ང་གིས་བཀྲ་ཤིས་ཀྱི་དངུལ་ཁང་ཚད་དང་གཅིག་ཁར་སྦེ་ལོ་རྒྱུས་སླབ་སྟེ་སྦེ་བལྟཝ་ད་ལུ་ཏེ་ག་ཅི་སྦེ་མཚམས་སྦྱོར་འབདཝ་སྨོ་ཟེརཝ་ད་ལུ་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་སྒྲིག་གཞི་དང་འཁྲིལ་ཏེ་སྦེ་མ་འབད་བ་ཅིན་ཏེ་རུང་ཉེས་བྱ་འདི་དཔག་ཚད་ཀྱི་ཨིན་པས། ཏེ་དཔག་ཏུ་མེད་པའི་སྐྱེ་བོ་མེད་ཟེར་གྱི་ལོ་རྒྱུས་ཐོནམ་ལས་བརྟེན་ཏེ་སྦེ་ཏེ་ཁ་ཙ་ང་བཅས་གསུང་གྲོས་བྱུང་སྦེ་ཏེ་འདི་འཕྲལ་སྦེ་ར་ང་བཅས་ཀྱིས་སྒོ་ཕྱེ་ནི་སྦེ། ད་ང་བཅས་རྒྱལ་གཞུང་བཀྲ་ཤིས་བེངཀ་དང་པན་ཇབ་བེངཀ་རྐྱངམ་ཅིག་མེན་ལགས། འབྲུག་དངུལ་ཁང་འབྲུག་རྒྱལ་ཡོངས་དངུལ་ཁང་BNB དང་ཏེ་ང་བཅས་ཀྱི་འབྲུག་དངུལ་ཁང་BOBགི་ཏེ་ཁོང་ར་གིས་བྱིན་ནི་སྦེ་ཏེ་ཁས་ལེན་ཏེ་སྦེ་ཁ་ཙ་ང་བཅས་གསུང་གྲོས་ཀྱི་གྲོས་ཆོད་འདི་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་བྱིནམ་ད་ལུ་ང་བཅས་ར་ཐད་ཀར་ང་བཅས་ར་ལུ་ཁེ་ཕན་བཏུབ་ད་ལུ་ལཱ་འདི་འབདཝ་ད་ལུ་འཇའ་ཤིག་ཤིག་རོགས་ཀྱིས་ཕྱི་ལས་བལྟ་སྟེ་འབད་དེ་འབད་ས་ཅིག་རུང་མཛེས་ཏོག་ཏོ་ལམ་ལུགས་དང་འཁྲིལ་སྦེ་ལཱ་འབད་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ཀྱིས་ཏེ་ནཱ་ལས་ཕར་ལེགས་བཅོས་འབད་ནི་གོ་སྐབས་ཅིག་ཨིན་པས་ཟེར་སླབ་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་སྦེ་ཏེ་ཧབ་ཏ་འདི་ཤུལ་མ་ཧབ་ཏ་འདི་ནང་ལུ་ཁོང་ར་གི་བཀོད་ཚོགས་ནང་བཙུགས་སྦེ་འབད་དགོ་པས། ཏེ་ཁ་ཙ་ར་ང་བཅས་ང་ར་གིས་ཡི་གུ་ཅིག་བཏང་ད་ཡི་ཟེར་ཞུ་ནི་ལགས། ལགས། ད་གསུམ་པ་གི་ཐད་དུ་ལྷོདཔ་ད་ལུ་ཏེ་མ་པ་མ་གཞི་འདི་ཏེ་འདི་ད་ལྟོ་ནཱ་ལས་ཐད་ཀར་གྱི་འབྲེལ་བ་ཨིན་ནམ་ཟེར་མི་ཅིག་མིན་འདུག། ཏེ་ང་བཅས་ཀྱི་CSI་བེངཀ་དང་BDBL་ནང་ལུ་ད་ལྟོ་ཚུན་ཚོད་སྐྱིན་འགྲུལ་བཏང་ནི་ལས་མཚམས་སྦྱོར་འབད་བཞག་མི་གི་ལོ་རྒྱུས་ང་བཅས་ཀྱིས་ཐོན་ཡི་ཟེར་ཞུ་ནི། ཏེ་བཞི་པ་གི་ཐད་དུ་འབད་བ་ཅིན་ཏེ་འདི་ལས་ང་བཅས་སྐྱིན་འགྲུལ་ལེནམ་ད་ལུ་བར་ན་ལུ་གཏམ་བཙུགས་ནི་མེདཔ་འདྲཝ་ཅིག་འབད་བ་ཅིན་ཏེ་རང་གི་སྤུན་ཆ་ཅིག་གི་གཏམ་སམ་ས་གཞི་ཅིག་རྡོ་གཏེར་ཅིག་འབག་འོང་བཙུགསཔ་ད་ལུ་ཐརཌ་པར་ཊི་ཀོ་ལེ་ཊ་རལ་འདི་ཏེ་ངོས་ལེན་མཛད་དགོ་པའི་གི་ལོ་རྒྱུས་ང་བཅས་ཀྱིས་ཏེ་ཁ་གསལ་སྦེ་ཐོན་ཡི་ཟེར་ཞུ་ནི། ལགས། ད་ནི་ར་ཁུངས་གསལ་ཏེ་གི་སྦེ་ཚར་གཅིག་གསལ་དགོ་ནི་མས་ལགས། ད་དང་པ་ར་ཨ་ནི་NPL་འདི་གུ་གསལ་གེ་ལགས། དེ་ལས་ད་ང་བཅས་ར་གི་ད་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་མི་ཚུ་གི་སྐྱིན་འགྲུལ་གྱི་ཐད་ཁར་ད་ལོགས་སུ་སྦེ་ཁ་གསལ་སྦེ་ར་གསལ་དགོ་ནི་མས། དང་པ་གོ་སྐབས་འདི་ང་གིས་ད་ཅི་ནཱ་མི་རྗེ་གིས་གསུངས་དེ་ལགས། ད་རྒྱལ་གཞུང་དངུལ་ལས་དབང་འཛིན་ཅིག་ཁར་ལུ་གསུང་གྲོས་གནང་མི་སྐབས་སུ་ལུ་ཁ་ཙ་གི་ཉིནམ་འདི་ལུ་གསུང་གྲོས་གནང་མི་སྐབས་སུ་ལུ་NPL་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་དབྱེ་རིམ་འདི་ག་ར་ཅོག་ར་འཐདཔ་སྦེ་བཞག་ནི་མི་འོང་ཟེར་བའི་གི་ཏེ་རྒྱབ་ཁུངས་ཅིག་ནཱ་ཞུ་ཞིནམ་ལས་ཏེ་དབྱེ་བ་གསལ་ཏེ་སྦེ་གནང་དགོ་པའི་གི་གྲོས་འཆར་ཅིག་ཕུལ་ཡི་ཟེར། དེ་ལས་གཅིག་འདི་ཏེ་དོ་རུང་ང་བཅས་ར་གཞན་མི་གི་ཨ་ནི་འགན་ལེན་གེ་རེན་ཊར་འདི་ཚུ་གིས་ཏེ་ད་འདི་ཚུ་ལུ་ཏེ་ད་སྐྱིན་འགྲུལ་མ་ཐོབ་སྦེ་བཞག་ནི་འདི་ཏེ་འོས་འབབ་དང་ལྡན་ཏོག་ཏོ་མིན་ནུག་ཟེར་བའི་གི་ཐུགས་འཆར་བཀོད་ཅི་ཟེར་བའི་གི་ཏེ་ལོ་རྒྱུས་ཅིག་ནཱ་གིས་ད་ལྟོ་གསུངས་ཏེ། ཨ་ནི་འབདཝ་ད་ལུ་ཁ་ཙ་ང་བཅས་ཀྱིས་གཞན་མི་གི་བཟོ་སྐྲུན་གྱི་ལས་སྡེ་ཚུ་དང་གཅིག་ཁར་ལུ་ཏེ་ད་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ད་ལུ་ཁོང་གི་ཐུགས་འཆར་ཅིག་ཨ་ནི་མས་ལགས། ཨ་ནི་གེ་རེན་ཊར་འདི་ང་བཅས་ར་གི་འགན་ལེན་འབག་མི་འདི་ཚུ་གི་ཐད་ཁར་འབདཝ་ད་ལུ་མཚམས་འཇོག་འབད་དགོཔ་མིན་ནུག་ཟེར་བའི་གི་ཐུགས་འཆར་བཀོད་དེ་འབདཝ་ལགས། ད་ཨ་ནི་ཁོང་གིས་ཐུགས་འཆར་བཀོད་མི་འདི་ད་ནཱ་བུ་གིས་ད་རྒྱལ་གཞུང་དངུལ་ལས་དབང་འཛིན་ཅིག་ཁར་ལུ་གསུང་གྲོས་གནང་མི་འདི་ཡོདཔ་ཅིག་ད་མཐུན་སུ་ཅིག་སྦེ་འགྱོ་སྟེ། དེ་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ངོས་ལེན་ག་དེ་སྦེ་འདུག་གོ་ལགས། ད་ངོས་ལེན་གྱི་ལོ་རྒྱུས་འདི་ཏེ་ངོས་ལེན་ཡོད་ལགས། ལགས། ངོས་ལེན་ཡོད་མི་འདི་ག་ཅི་སྦེ་ཟེར་བ་ཅིན་6 months cooling period འདི་བཞག་དགོ་ཟེར་གོ་ལགས། ཨ་ནི་གི་འགན་ཁུར་འདི་ག་ར་ཏེ་དངུལ་ཁང་ལུ་བྱིནམ་མས་པ་ལགས། ད་དངུལ་ཁང་གིས་སྦེ་ལྟ་རྟོག་འབད་ཞིནམ་ད་སྦེ་ཏེ་ག་དེ་སྦེ་ཁོང་ར་གིས་བདེ་སྒྲིག་འབད་དེ་སྦེ་ཏེ་ཁོང་གིས་ཡར་ལས་མར་བཀའ་རྒྱ་འདི་ག་དེ་སྦེ་ལག་ལེན་འཐབ་ན་ཏེ་དངུལ་ཁང་ལུ་ཕོག་ཟེར། ཏེ་ཁ་ཙ་ང་བཅས་ཞལ་འཛོམས་ཚོགས་འདུ་རྒྱལ་གཞུང་དངུལ་ལས་དབང་འཛིན་རྐྱངམ་ཅིག་མེན་ལགས། ལགས། འདི་ནང་ལུ་དངུལ་ཁང་ག་ར་འབོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ང་རའི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཞུ་བ་ཕུལ་མི་འདི་འགན་ད་དཔེ་སྦེ་ཞུ་དགོ་པས། དཔེ་དང་དོན་གཅིག་ཁར་འདྲ་དགོ་པས་ལགས། སློབ་དཔོན་འཆི་མེད་སྐྱིན་འགྲུལ་ཞུ་སྦེ་འགན་ལེན་འདི་ང་འབད་བ་ཅིན་འགན་ལེན་གྱི་ཁ་ཚིག་ནང་ར་སྐྱིན་འགྲུལ་ཞུ་མི་བཟུམ་སྦེ་ར་ཁོ་གིས་བལྟ་མ་ཚུགས་པ་ཅིན་ང་གིས་འཐབ་ནི། དཀའ་ངལ་འདི་ང་གིས་སོང་ནི་ཟེར་བའི་གི་ལོ་རྒྱུས་ཁ་ཚིག་འདི་ཧིང་སངས་ས་ར་ཚུད་དེ་ཡོད་ལགས། ཕྱག་རྟགས་འདི་བཀོདཔ་ད་ལུ། ཏེ་ཨ་ནི་འབདཝ་ད་ལུ་ཏེ་འགན་ལེན་འབག་མི་འདི་ལུ་ཏེ་སྐྱིན་འགྲུལ་འདི་མ་པ་ལོག་མ་འཐབ་པ་ཅིན་འགན་ལེན་འབག་མི་འདི་ལུ་འདི་བཟུམ་མའི་གི་ཉེས་ཆད་འདི་འབག་དགོཔ་འདི་ངེས་ཏིག་ཨིན་ཟེར་ཞུ་ནི་ལགས། དེ་འབདཝ་ད་གལ་སྲིད་ཀྱིས་ཏེ་འགན་ལེན་འབག་མི་འདི་གིས་སྐྱིན་འགྲུལ་དགོཔ་འདྲཝ་ཅིག་སྦེ་ཏེ་ང་གིས་ཁྱོད་ལུ་འགན་ལེན་ཅིག་བྱིན་དཔ་འདྲཝ་ཅིག་སྦེ་ཁྱོད་ཀྱིས་སྐྱིན་འགྲུལ་འདི་བཏང་མ་ཚུགས། ཁྱོད་ཀྱིས་ཚང་མ་སྦེ་འགན་ལེན་འདི་ང་འབག་ད་ཚུགས། འདི་དོ་སྦེ་ང་གིས་བཏབ་ད་པ་ཅིན་ད་ལྟོ་གི་བཀའ་རྒྱ་དང་འཁྲིལ་བ་ཅིན་ཁོང་ར་གི་ཡིག་ཚང་གི་བཀའ་རྒྱ་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་གིས་བཏབ་ཚར་ཏེ་འབད་དེ་འབད་ས་ཅིག་རུང་འགན་ལེན་འབག་མི་འདི་གིས་སྦེ་ཟླཝ་དྲུག་འདི་སྐྱིན་འགྲུལ་མི་ཐོབ་ཟེར་འདུག་པ་ལགས། ད་ཨ་ནི་འདི་མི་བཏུབ་ཟེར་སླབ་སླབ་ཨིན་ཟེར་ཞུ་ནི་ལགས། ལགས། ལགས། གལ་སྲིད་ཀྱིས་སྐྱིན་འགྲུལ་འབག་མི་གིས་བཏབ་ནི་མེད་ཡང་མི་བཙོང་དོ་ཡོད། ཏེ་འགན་ལེན་འབད་མི་གིས་བཏབ་ནི་མེད་པར་སྦེ་ཡར་སོང་པ་ཅིན་ཏེ་སྐྱིན་འགྲུལ་འབག་མི་དང་འགན་ལེན་འབག་མི་འདི་ཏེ་ཉེས་ཆད་འདི་ཅོག་ར་གཅིག་ཟེར་ཞུ་ནི་ལགས། ལགས་ལགས། མི་ཆེ་ད་ཅི་ད་ནཱ་གིས་གསུངས་དེ་ལགས་རུང་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དེ་བཟུམ་གྱི་ལམ་འགྲོ་བཟོ་མི་འདི་ཅིག་འདི་ང་བཅས་ར་དངུལ་གྱི་སྒྲིག་ཁྲིམས་ཅིག་ལེགས་ཤོམ་སྦེ་བཙུགས་ནི། ཏེ་ད་སྐྱིན་འགྲུལ་འབག་མི་འདི་ཚུ་ལུ་ཏེ་སྒྲིག་ཁྲིམས་ཅིག་ལེགས་ཤོམ་སྦེ་བཙུགས་ཞིནམ་ལས་ཏེ་སྒྲིག་དང་མཐུན་ཏོག་ཏོ་སྦེ་བཟོ་ནི་གི་འོས་འབབ་ཅིག་བཟོ་ནི་གི་དོན་ལུ་ཨིན་ཟེར། ཁ་ཙ་ཁ་ཉིནམ་ང་ར་གིས་ཁོང་བཟོ་སྐྲུན་གྱི་ལཱ་འབད་མི་ཚུ་དང་གཅིག་ཁར་ལུ་ལས་རིམ་ཅིག་འགོ་འདྲེན་འཐབ་སྦེ་འབདཝ་ད་ལུ་NPL་སྐྱིན་འགྲུལ་ལོག་བཏང་མ་ཚུགས་པའི་གི་རྒྱ་ཕུང་ཅིག་འདི་ཁོང་ཁ་ཐུག་ལས་འབད་བ་ཅིན་ལཱ་འདི་ཚུ་འབདཝ་ད་ལུ་དེ་གི་བིལ་ཟེར་ང་བཅས་ར་གི་མ་དངུལ་འདི་ཚུ་དུས་ཚོད་ཁར་ལུ་ཐོབ་མ་ཚུགསཔ་ལས་བརྟེན་ཏེ་སྦེ་ད་ཨ་ནི་བཟུམ་གྱི་NPL་ལུས་པའི་གི་གནད་དོན་ཅིག་དེ་ལས་བརྟེན་ཏེ་སྦེ་ཤར་ཡི་ཟེར་བའི་གི་ལོ་རྒྱུས་གསུངས་སྦེ་འབདཝ་ད་ལུ་ད་གཞུང་གི་ཁ་ཐུག་ལས་སྐྱིན་འགྲུལ་འབག་མི་ཚུ་ལུ་སྒྲིག་འཛུགས་དེ་ལགས། ག་དེམ་ཅིག་སྦེ་སྐྱིན་འགྲུལ་ལེན་ཏེ་གི་འབད་རུང་བཟོ་སྐྲུན་གྱི་ལཱ་འབད་མི་འབད་རུང་ད་ཚོང་ལཱ་འཐབ་མི་འདི་ཚུ་གིས་དུས་ཚོད་ཁར་ལུ་ཁོང་གི་བིལ་ཟེར་ང་བཅས་ཀྱི་མ་དངུལ་འདི་གཞུང་ལས་ཐོབ་ལམ་ཡོད་མི་ཚུ་ཐོབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་སྒྲིག་ག་དེ་སྦེ་བཙུགས་ནི་སྨོ་ལགས། ལགས་སོ། བཀའ་དྲིན་ཆེ། ད་འདི་སྒྲིག་ཡོད་ལགས། ལགས། འདི་རུང་དུས་ཚོད་ཨ་ནེམ་ཅིག་ནང་མ་བྱིནམ་འདྲཝ་ཅིག་འབད་བ་ཅིན་འདི་གིས་སྦེ་ད་ང་བཅས་གཞུང་གི་ཁ་ཐུག་ལས་ཏི་རུ་ག་དེམ་ཅིག་ཐོབ་ནི་ཡོད་འདི་ལས་རྩིས་རྐྱབ་སྟེ་སྦེ་ཐོབ་ཟེར་གི། ལགས། ཏེ་ཁ་ཚིག་འདི་ཚུ་རུང་ཧིང་སངས་ས་སྦེ་ང་བཅས་ར་གི་གཞུང་གི་ལས་སྡེ་ལས་ཁུངས་ཁག་ནང་ལས་ཕར་ཏེ་ཤོག་ཚུན་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ལམ་ལུགས་བཟོ་མི་འདི་ང་བཅས་དངུལ་རྩིས་ལྷན་ཁག་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་དྲི་བ་བཀོད་ནི་འདི་ང་བཅས་ར་ནཱ་རྒྱང་བསྒྲགས་ནང་འབད་དེ་འབད་ཟེར་ཅི་རུང་འདྲ་གསར་ཤོག་ནང་འབད་དེ་འབད་ཟེར་ཅི་རུང་མི་སྡེ་བརྡ་བརྒྱུད་ནང་ལུ་འབད་དེ་འབད་ཟེར་ཅི་རུང་འདྲ་དྲི་བ་བཀོདཔ་ད་ལུ་འདི་རུང་དྲི་བ་བཀོད་མི་འདི་ལུ་འདི་ང་བཅས་ཀྱིས་འདི་མི་བདེ་བས་འདི་མི་བྱ་ཟེར་ཞུ་ནི་མེད། ད་ལྟོ་སློབ་དཔོན་འཆི་མེད་ལུ་ར་འབད་རུང་དེ་སྦེ་ཨིན་ཟེར་ཞུ་ནི་ལགས། དེ་འབདཝ་ད་སློབ་དཔོན་འཆི་མེད་ཀྱིས་གསུངས་མི་འདི་ད་ང་བཅས་ཨིང་སྐད་ནང་འབད་བ་ཅིན་hearsay་ཟེར། ད་རི་རྩ་གཉིས་རྩ་གིས་དེ་སྦེ་ལོ་རྒྱུས་སླབ་འོང་འབདཝ་ད་ལུ་ཏེ་མི་ཚེ་ང་བཅས་ཀྱི་མི་ལོ་འབུམ་བདུན་ནང་ལས་བརྒྱ་ཆ་ལས་བཅད་པ་ཅིན་ག་དེམ་ཅིག་འོང་ག་ཟེར། ག་ར་ལུ་ཤོག་ཚུན་སྦེ་དེ་སྦེ་འོང་ག་ཟེར། ཏེ་རེ་རེ་བཞིན་དུ་གི་འགྲན་ནི་འདུག་མི་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ལམ་ལུགས་ཀྱིས་འདི་དགའ་མི་ཚུགས་ཟེར་ཞུ་ནི་ལགས། ཕྲང་ཞུ་གེ་ལགས། ལགས། ལམ་ལུགས་དགོཔ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀུན་གྱིས་ར་མཁྱེན་དགོཔ་གལ་ཆེ། ཏེ་དེ་སྦེ་ཞུཝ་ད་ལུ་མི་སེར་དམངས་ད་ཏེ་སྐྱིན་འགྲུལ་ཞུ་མི་ག་ཡང་ཏེ་དེ་སྦེ་དགོངསམ་ཁྲེལ་མ་ཤེས། ཏེ་ཧ་གོ་མི་འདི་གོ་སྟེ་ར་འདི་འོང་ཧ་མ་གོ་མི་འདི་མི་གོ་ཟེར་ཞུ་ནི་ལགས། དེ་འབདཝ་ད་ལུ་ལམ་ལུགས་ཡོད་དགོ་མི་འདི་ར་ཤོག་ཚུན་སྦེ་གཅིག་ཟེར་མ་མཐོ་གཉིས་ཟེར་མ་མང་བ་སྦེ་ཏེ་ཅོག་ར་གཅིག་སྦེ་ཤོག་ཚུན་སྦེ་ལག་ལེན་འཐབ་ནི་གི་དོན་ལུ་སྒྲིག་བཙུགས་ནི་གི་དོན་ལུ་ལམ་ལུགས་སྒྲིག་གཞི་བཟོ་མི་འདི་ར་ངོ་མ་འདི་འབད་དོ་བ་ལགས། ལགས་ལགས། ད་ཅི་ད་རུང་ཁོང་གི་ཁ་ཐུག་ལས་མ་པ་ཞུ་བ་སྦེ་མས་ལགས། ད་ཞུ་བ་འདི་ནང་ག་ཅི་འདུག་གོ་ཞུ་འདྲཝ་ཅིག་འབད་བ་ཅིན་ད་ནི་ཁྱབ་བསྒྲགས་གནང་མི་གི་ཉིནམ་ལས་ཏེ་ཁོང་ལུ་དུས་ཚོད་ཅིག་གནང་ཟེར་མས་ལགས། ཉིནམ་90་མས་པ་སྨོ་ཤིག་ལགས། ཉིནམ་90་གི་ནང་འཁོད་ནང་ལུ་ཏེ་བསྟར་སྤྱོད་འདི་ལག་ལེན་འདི་ཉིནམ་90་གི་རྒྱབ་ལས་འཐབ་འཐབ་འདྲཝ་ཅིག་འབད་བ་ཅིན་ཁོང་ཨ་ནི་སྒྲིག་གཞི་འདི་ཉིནམ་90་གི་ནང་འཁོད་ནང་ལུ་ཁོང་གིས་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་སྒྲིག་གཞི་འདི་ལུ་གནས་མ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་ར་གིས་འཛོལ་བ་ཨིན། ཁོང་གིས་ཁ་སེལ་འོང་ཟེར་ལགས། དེ་འབདཝ་ད་ལུ་ཁྱབ་བསྒྲགས་འདི་གནངམ་ཅིག་ཏེ་ལག་ལེན་འདི་འཐབ་སྟེ་སྦེ་ཡར་སོངམ་འདྲཝ་ད་ལུ་ཁོང་མནོ་བསམ་བཏང་ནི་གི་དུས་ཚོད་ཅིག་མེད། གོམས་གཤིས་འདི་གོམས་འདྲིས་འདི་ཧེ་མ་ལས་ར་ང་བཅས་ར་NPL་ཟེར་བཞག་བཞག་ཅིག་སྦེ་ཏི་རུ་ཡོདཔ་ད་ཡོདཔ་ད་སྟབས་ཅིག་སྟབས་ཅིག་སྦེ་འབད་འབདཝ་གོམས་གཤིས་ཚུ་ལུ་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་ཅིག་དེ་ལས་བརྟེན་ཏེ་ཐོནམ་མས། ཏེ་ཉིན་གྲངས་90་གི་ཞག་དུམ་བྱིན་ཏེ་གིས་ཏེ་ད་དེ་ནང་ལུ་ཚགས་ཁར་ཚུད་མ་ཚུགས་པ་ཅིན་འཛོལ་བ་འདི་ཁོང་ར་ཨིན་ཟེར་བའི་གི་ཞུ་བ་ཅིག་འབད་དེ་དེ་ག་དེ་སྦེ་ཐུགས་བཞེད་གནང་ཡི་ག་ཅིག་ལགས། འདི་མ་གཞི་འདི་ང་གིས་བལྟཝ་ད་ལུ་ཏེ་གཞུང་གནམ་མེད་ས་མེད་ད་རུང་འདི་དངུལ་ཁང་དང་སྐྱིན་འགྲུལ་ཞུ་མི་གི་བར་ན་ཨིན་མས། ཏེ་ཏི་རུ་དངུལ་ཁང་གི་ཨིན་མས། སྐྱིན་འགྲུལ་ཞུ་མི་ཏེ་རུང་རང་རང་སོ་སོ་ཨིན་མས། འདི་ནང་གཞུང་གིས་གནམ་མེད་ས་མེད་ལགས། བར་འཛུལ་འབད་དགོཔ་ཅིག་ང་མ་མཇལ་ཟེར་ཞུ་ནི་ལགས། ད་ཨིན་དེ་ར་འབད་དེ་འབད་ས་ཅིག་རུང་ང་ཅིག་ཞུ་གེ་ལགས། ཞུ་ནི་འདི་འཇམ་ལགས། དེ་འབདཝ་ད་ལུ་ཏེ་རུང་སྐྱིན་འགྲུལ་ཞུ་འབག་པའི་གི་ནམ་དུས་འདི་ནང་ལུ་ཁ་ཚིག་ག་དེ་སྦེ་ཆོད་དེ་ཡོདཔ་ཨིན་ན་ཟེར་སྨོ་ཤིག་ལགས། ལགས། ད་ཨ་ནི་འབདཝ་ད་ལུ་དང་པ་འདི་ང་གིས་འབད་དེ་འབད་བ་ཅིན་ཏེ་སྐྱིན་འགྲུལ་འདི་རུང་ཆད་ལུས་མེད་པར་སྦེ་བཏབ་ནི་ཨིན་ཟེར། རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གི་ཤོག་ཚུན་སྦེ་དཀའ་ངལ་འདི་ཐོན་མི་ནམ་དུས་འདི་ལུ་ཏེ་གཞུང་གིས་ག་དེམ་ཅིག་བར་འཛུལ་འབད་ཚུགས་ཚུགས་འབད་ཡི། མངའ་བདག་རིན་པོ་ཆེ་གིས་གསོལ་ར་གནང་ཚུགས་ཚུགས་གནང་སྟེ་ཏེ་ང་བཅས་ར་གི་སྲིད་བྱུས་ལམ་ལུགས་འདི་ཚུ་སྟབས་བདེ་ཏོག་ཏོ་སྦེ་ར་འགྱོ་དེས་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་ས་ཅིག་རུང་ད་ལྟོ་ཐད་ཀར་སྦེ་ཏེ་འདི་ནང་ལུ་ཏེ་ཁྱབ་བསྒྲགས་འབད་ཏེ་གོམས་འདྲིས་ཚུ་བཀོད་སྦེ་ཟེརཝ་ད་ལུ་ འདི་སྲོལ་གསརཔ་བཙུགས་བཙུགསཔ་བཟུམ་ཅིག་སྦེ་འདི་ང་གིས་མ་མཇལ་ཟེར་ཞུ་ནི་ལགས། འདི་ག་ར་གིས་མཁྱེན་ལགས། ད་ང་གིས་ཨ་ནེམ་ཅིག་བཀོད་སྒྲིག་ཆེ་སྟེ་ཡར་སོང་པ་ཅིན་འདི་དང་བསྟུན་ཏེ་སྦེ་ཉེས་བྱ་ཅིག་ང་ལུ་ཕོག་ཟེར་མི་འདི་འདི་ཀུན་གྱིས་མཁྱེན་ཟེར་ཞུ་ནི་ལགས། ཏེ་ང་ར་འབད་དེ་འབད་ས་ཅིག་རུང་ཏེ་བཀོད་སྒྲིག་ཞུ་སྟེ་སྦེ་འབད་བ་ཅིན་ཏེ་འདི་ཚུ་ང་གིས་འབད་བ་ཅིན་ཏེ་དངུལ་ཀྲམ་གཅིག་དང་གཉིས་ཐེབས་སྤྲོད་པ་དུ་ཏེ་སྒྲིག་དང་བསྟུན་ཏེ་སྦེ་ང་བཅས་ར་བཏབ་ད་པ་ཅིན་ཏེ་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་དང་བསྟུན་ཏེ་སྦེ་གི་ཏེ་ཁ་གསལ་རྐྱབ་སྟེ་སྦེ་ཏེ་བཀོད་སྒྲིག་བྱིན་མི་ད་ཅི་གོང་ལུ་ཞུ་དོ་བཟུམ་སྦེ་དངུལ་ཁང་ཨིན་མས། བཀོད་སྒྲིག་ལེན་མི་ཏེ་མི་ངོམ་ཏེ་རང་རྐྱང་ཨིན་པས། ཏེ་ཨ་ནི་གི་བར་ན་ལུ་ཏེ་ཁ་གསལ་ཆེ་སྦེ་ཏེ་གསལ་ཆ་རྐྱབ་སྟེ་སྦེ་ལོ་རྒྱུས་ལཱ་འབད་ནི་གི་གོ་སྐབས་ཅིག་ང་གིས་མཇལཝ་མས་ཟེར་ཞུ་ནི་ལགས། མི་ཅིག་ད་ཅི་ང་བཅས་ར་ཨ་ནི་ཕྱི་ཁ་ལུ་ཤེས་ཡོན་སྦྱང་པར་འགྱོ་མི་འདི་ཚུ་ལུ་སྐྱིན་འགྲུལ་གྱི་ཐོབ་ལམ་དང་ཏེ་ད་ཤེས་ཡོན་གྱི་འཐུས་ཀྱི་སྐོར་ལས་འབདཝ་ད་ལུ་ད་མི་རྗེ་གིས་གསུངས་ཏེ་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་སྒྲིག་གཞི་དང་འཁྲིལཝ་ད་ལུ་རུང་ཚད་གཞི་ཅིག་བཟོ་སྟེ་ཡོད་མི་ལས་ལྷག་སོངམ་འདྲཝ་ཅིག་འབད་བ་ཅིན་རུང་སྐྱིན་འགྲུལ་བཀག་དམ་འབད་མི་འདི་ཚད་འཛིན་འབད་མི་འདི་དེ་ལས་བརྟེན་ཏེ་ཨིན་མས། ད་ནཱ་གིས་གསུངས་ཏེ་ལགས། ད་ང་བཅས་ར་ཊི་བེངཀ་བཀྲ་ཤིས་བེངཀ་དང་བཀྲ་ཤིས་དངུལ་ཁང་དང་དེ་ལས་དེ་བཟུམ་སྦེ་ང་བཅས་ར་པི་ཨེན་བི་པན་ཇབ་བེངཀ་གི་པན་ཇབ་དངུལ་ཁང་གི་ཁ་ཐུག་ལས་ཏེ་ད་ཚད་གཞི་ལས་བརྒལ་ཏེ་སྦེ་མཚམས་འཇོག་འབད་ད་ནུག། ད་ནཱ་ལས་ཕར་ང་བཅས་རྒྱལ་ཁབ་ནང་ལུ་དངུལ་ཁང་ག་མིན་ནུག་ལགས། ད་འབྲུག་གི་དངུལ་ཁང་དང་ཏེ་འབྲུག་རྒྱལ་ཡོངས་དངུལ་ཁང་དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་བི་ཌི་བི་ཨེལ་དང་དེ་ལས་སི་ཨེསི་ཨའི་རྐྱངམ་ཅིག་ར་མས། ད་དུས་ནཱ་ཕར་ལུ་ང་བཅས་ར་གི་ད་ནཱ་སྦེ་གནས་སྟངས་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཨོསི་ཊྲེ་ལི་ཡ་འགྱོ་མི་དང་ཕྱི་རྒྱལ་ཁབ་ནང་འགྱོ་མི་འདི་ཏེ་ད་རེ་བ་བསྐྱེད་མི་དང་མ་དངུལ་གྱི་རྒྱབ་སྐྱོར་འཚོལ་མི་ལེ་ཤ་འདུག། ཏེ་དུས་ནཱ་ལས་ཡུདཔ་ཅིག་ཧ་ལམ་དེ་གི་ཚད་གཞི་འདི་ལྷག་སོངམ་འདྲཝ་ཅིག་འབད་བ་ཅིན་ག་ཏེ་ལས་མ་ཐོབ་འགྱོ་ཞིན་ན་སྦེ་ཤུལ་མ་ལུ་འདི་ཏེ་གོ་སྐབས་མི་ཐོབ་ནི་བཟུམ་སྦེ་དེ་སྦེ་མཇལཝ་མས་པ་ལགས། ཨ་ནི་འབདཝ་ད་ལུ་དུས་ཚོད་ཅིག་འདུག་ག་ལགས། དུས་ཚོད་ཨ་ནེམ་ཅིག་གི་ནང་འཁོད་ནང་ལུ་ད་ལོག་སྟེ་སྦེ་བྱིན་ཆོག་ཟེར་བའི་གི་དུས་ཚོད་ཅིག་བཟོ་དགོཔ་འདི་ཁག་ཆེ། དུས་ཚོད་འདི་ང་བཅས་ཀྱིས་བཟོ་འོང་ལགས། ད་ལྟོ་ང་བཅས་ཁོང་ཧབ་ཏ་ཤུལ་མམ་ནང་ལུ་རུང་ད་ནི་ལམ་ལུགས་འདི་ག་ར་མཐར་ཕྱིན་སྦེ་རུང་མཇུག་བསྡུ་དགོ་པས་ལགས། ཏེ་འདི་མེན་པར་སྦེ་ད་རུང་ང་བཅས་ཀྱིས་ད་དེ་སྦེ་བཀོད་ཚོགས་ནང་ལུ་ང་བཅས་བཙུགས་མི་དགོ་པས། འདི་འཕྲོ་ལས་ཐག་བཅད་ད་གེ་ཟེར་སླབ་སྟེ་འགྱོ་མི་བཏུབ་ཟེར་ཞུ་ནི་ལགས། སྒྲིག་གཞི་ལམ་ལུགས་འདི་ཏེ་སྒྲིག་རང་ལུ་མེད་རོགས་ལུ་མེད་ཟེར་ཏེ་ང་བཅས་སྒྲིག་གཞི་ལམ་ལུགས་འདི་ང་བཅས་ཀྱིས་ཆ་གནས་བཀལ་ར་བཀལ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ག་ར་འབད་དེ་འབད་ས་ཅིག་རུང་ཏེ་ཐུགས་ཚ་གྱང་མ་བཞེས་ཟེར་ལགས། བཀྲ་ཤིས་བེངཀ་དང་ད་ལྟོ་པན་ཇབ་བེངཀ་ནང་ལུ་ཚད་གཞི་འདི་བརྒྱ་ཆ་5་ལས་བརྒལ་ཏེ་འབད་བ་ཅིན་མི་བཏུབ་ཟེར། ཚད་གཞི་འདི་མེདཔ་སྦེ་བཟོ་ཚུགས་པ་ཅིན་རབ་ཨིན་མས་སྨོ་ཤིག་ལགས། ཏེ་ཚད་གཞི་འདི་མེདཔ་སྦེ་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་བརྒྱ་ཆ་5་ལས་10་ལུ་སྲིང་དགོཔ་འདི་གལ་ཆེ་ཟེར། འདི་གིས་མ་ཚད་ད་འབྲུག་དངུལ་ཁང་གཞན་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་འདི་ལུ་གནམ་མེད་ས་མེད་ཉེན་ཁ་ཅིག་མིན་ནུག། ཏེ་ག་ར་གིས་སྐྱིན་འགྲུལ་བྱིན་ཚུགས་པ་ཅིན་ཟེར་ད་ག་ར་གིས་ངོས་ལེན་ཏེ་རུང་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་དུས་ཚོད་ཀྱི་ཁེ་ཕན་ཅིག་མས། བདུན་ཕྲག་གཅིག་དང་ཡོདཔ་ཅིག་ཞག་10་དེ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ལཱ་འདི་ཚུ་ག་ར་འབད་འབད་ཏེ་འདི་ཚུ་སྐྱིན་འགྲུལ་འདི་ཏེ་ཐད་ཀར་ང་བཅས་ར་གི་ཏེ་ན་གཞོན་འདི་ཚུ་ལུ་ཏེ་ཉམ་ཆུང་འདི་ཚུ་ལུ་ཕན་མི་གི་ཏེ་རྒྱབ་སྐྱོར་ཅིག་ཨིན་པས་ལགས། ཏེ་འདི་ཚུ་ལུ་ཐད་ཀར་སྦེ་ར་ང་བཅས་ཀྱིས་མ་དངུལ་ཡར་སེང་རྐྱབ་སྟེ་སྦེ་ཏེ་ཕུལ་ནི་གི་ཏེ་ཐབས་ལམ་འདི་ཚུ་བརྩམས་ཏེ་སྦེ་ཡོད། ང་བཅས་ཀྱིས་ད་འབྲུག་གོང་འཕེལ་དངུལ་ཁང་དང་སི་ཨེསི་ཨའི་བེངཀ་ནང་ལས་འབད་དགོཔ་འདྲཝ་ཅིག་འབད་བ་ཅིན་ཐད་ཀར་སྦེ་མ་པ་ལས་ར་ང་བཅས་ཀྱིས་སྟབས་མ་བདེཝ་སྦེ་ཡར་སོང་པ་ཅིན་ཏེ་གཞུང་གི་ཁ་ཐུག་ལས་ཨིན་རུང་འགན་ལེན་ཕུལ་ཞིནམ་ད་སྦེ་ཏེ་འབད་དགོ་ཟེར་ང་བཅས་ལྷན་རྒྱས་གཞུང་ཚོགས་ནང་གི་ཁ་ཙ་ཐད་ཀར་གློ་བུར་གྱི་ལྷན་རྒྱས་གཞུང་ཚོགས་ནང་ལུ་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི། ལགས། མི་རྗེ་ད་ཅི་ཨ་ནི་གུ་ར་གསལ་དགོ་ནི་མས་ལགས། ད་ང་བཅས་ར་ཕྱི་རྒྱལ་ཁབ་ནང་འགྱོ་མི་འདི་ཚུ་གིས་ཤེས་ཡོན་སྦྱང་པར་འགྱོ་མི་ཡོད། དེ་འབདཝ་ད་ལུ་དམིགས་དོན་འདི་ག་ར་མཁྱེན་ས་དང་གཟིགས་ས་ཨིན། ཏེ་མ་དངུལ་རེ་བཟོ་སྟེ་མི་ནང་ལུ་ལཱ་གཡོག་རེ་འབད་ཞིན་ན་སྦེ་ལ་ལུ་རྒྱལ་ཁབ་ནང་ལུ་ལོག་པའི་སྲོལ་མིན་འདུག་ལགས། ད་བཟུམ་སྦེ་འབདཝ་ད་ལུ་ཐོབ་ལམ་ཡོད་མི་གི་ཚད་གཞི་ཡོད་མི་འདི་ཚུ་ག་ར་ཁོང་གིས་འབག་ཡར་སོང་། ཏེ་རོགས་ངེས་ཏིག་སྦེ་ཤེས་ཡོན་སྦྱང་ནི་གི་རེ་བ་ཡོད་མི་དང་ཤེས་ཡོན་གྱི་དོན་ལུ་འགྲོ་སོང་བཏང་ནི་ད་ཏི་རུ་བཟོ་བར་འགྱོ་མི་མེན་པར་ཞིན་ན་ཤེས་ཡོན་སྦྱང་ནི་གི་དོན་ལུ་ར་བརྩོན་ཤུགས་དེ་གུ་བསྐྱེད་དེ་སྦེ་ང་བཅས་རྒྱལ་ཁབ་ནང་འཁོད་ནང་ལུ་ཤེས་ཡོན་གྱི་ལགས། ཏེ་ད་སྐྱིན་འགྲུལ་ཐོབ་སྨོ་ཤིག་ལགས། ལགས། ད་ཨ་ནི་ཚུ་ཡང་བཀག་དམ་འབད་དེ་སྦེ་བཞགཔ་འདྲཝ་ཅིག་འབད་བ་ཅིན་ཁེ་གྱོང་ཅིག་མི་ཆེ་ཁེ་གྱོང་ཅིག་མཉམ་ཏོག་ཏོ་མིན་འདུག་མེན་ན། འདི་ཚུ་མ་པ་སྤྱིར་བཏང་གི་ང་བཅས་ཀྱི་ད་ནཱ་ལས་ཕར་ད་ལྟོ་ཤེས་རིག་དང་འབྲེལ་བའི་གི་ཨེ་ཇུ་ཀེ་ཤཱན་ལོན་ཟེར་ཡར་སོངམ་མ་གཏོགས་ཅིག་པོ་འདི་གཉིས་བར་ན་ལུ་ཟུར་ཕྱེ་སྟེ་སྦེ་ཏེ་ལག་ལེན་འཐབ་དོ་ལགས། དངུལ་ཁང་འདི་ཚུ་གི་ཁ་ཐུག་ལས། ཏེ་ཐད་ཀར་སྤྱིར་བཏང་གི་ང་བཅས་ཀྱི་ཤེས་རིག་གི་དང་འབྲེལ་བའི་གི་སྐྱིན་འགྲུལ་འདི་འབད་བ་ཅིན་རྒྱལ་ཁབ་ནང་འཁོད་ནང་བལྟ་སྟེ་འབད་དེ་འབད་ས་ཅིག་རུང་རྒྱལ་ཁབ་ཕྱི་ཁར་བལྟ་སྟེ་འབད་དེ་འབད་ས་ཅིག་རུང་སྐྱིན་འགྲུལ་འདི་དང་འབྲེལ་བའི་གི་སྐྱིན་འགྲུལ་འདི་མ་པ་ལགས། ད་གཅིག་འདི་ང་བཅས་ཀྱིས་ད་ལྟོ་འབད་བ་ཅིན་བི་ཛ་ཨེབ་ལི་ཀེ་ཤཱན་ལོན་ཟེར་ཡོངས་གྲགས་ཀྱི་ཤོ་མ་ནི་ཟེར་ཡར་སོང་། ཏེ་དེ་སྦེ་ཏེ་གསོལ་འདེབས་ཅིག་སྦེ་ཞུ་དགོ་པས། དེ་སྦེ་གསུངམ་མ་ད་ཟེར་ཞུ་ནི་ལགས། འདི་རང་གི་སྐྱོན་འདི་ཏེ་སེམས་ཆུང་འབད་བ་ཅིན་པགས་ཀོ་བཤུབ་ནང་ནང་འཛུལ་ཕྱི་ཁར་སྟོནམ་མ་པ་ལགས། རོགས་ཀྱིས་མཐོང་ཆུང་ནི་གི་སྐྱོན་མས་ལགས། འདི་ང་བཅས་ར་གི་རྒྱལ་ཁབ་ཀྱི་ཏེ་མིང་གཏམ་ལུ་ཏེ་ཐོ་ཕོག་ནི་ཉེན་ཁ་ཡོད་ལགས། ད་ཨ་ནི་འབད་ནི་འདི་གིས་ཤོ་མ་ནི་ཟེར་མེན་པར་ཞིནམ་ད་ང་བཅས་ཀྱི་ཤེས་རིག་དང་འབྲེལ་བའི་སྐྱིན་འགྲུལ་ཟེར་ར་ཞུ་དགོཔ་འདི་གལ་ཆེ། ད་ཨ་ནི་འདི་ང་བཅས་ར་ནཱ་ལས་བདེ་སྒྲིག་འབད་ཞིནམ་ད་ཐད་ཀར་ང་བཅས་ར་གི་ཡོད་མི་གིས་ཏེ་རོགས་འདི་བཟུམ་མའི་གི་ཞབས་ཏོག་སྤྱོད་ར་མི་སྤྱོད་ལགས། ཏེ་ཞབས་ཏོག་སྤྱོད་མི་འདི་ག་ར་མེད་མི་ཙང་ཙང་ཉམ་ཆུང་ཙང་ཙང་འབད་དོ་བ་ལགས། ད་ཨ་ནི་འབདཝ་ད་ལུ་འདི་གཞུང་གི་ཁ་ཐུག་ལས་བདག་མེད་བཅུག་སྟེ་འདི་བཞག་ར་མི་བཞག་ལགས། འདི་ང་བཅས་ཁ་ཐུག་ལས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་ཁ་ཙ་ར་ཉིནམ་གཅིག་ནང་ར་ང་བཅས་གསུང་གྲོས་འདི་ཚུ་མཐར་ཕྱིན་སྦེ་གནང་ཡི་ཟེར་ཞུ་ནི་ལགས། ལགས། ད་མཇུག་ར་ང་གོ་སྐབས་ཅིག་སྐར་མ་གཉིས་དེ་ཅིག་ཕུལ་ཚུགས་ནི་མས་ལགས། ད་ནི་ང་བཅས་ར་བི་ཌི་བི་ཨའི་དང་བི་ཌི་བི་ཨེལ་དང་ད་གྲོང་གསེབ་ཀྱི་ད་དངུལ་ཁང་འདི་དང་དེ་ལས་དེ་བཟུམ་སྦེ་སི་ཨེསི་ཨའི་ང་བཅས་ར་གི་ཨ་ནི་ཚོང་ལས་ཆུང་བའི་གི་ད་དངུལ་ཁང་འདི་ཚུ་གི་ནང་ལས་མ་དངུལ་མཚམས་འཇོག་འབད་མི་འདི་ཏེ་ང་བཅས་ར་ལྡོག་ཕྱོགས་ཚོགས་པའི་ཁ་ཐུག་ལས་འབད་བ་ཅིན་གཞུང་གི་ཁ་ཐུག་ལས་ཏེ་ད་དེ་ལས་གྲོང་གསེབ་ནང་ཕར་ལུ་ཐོ་སྦོམ་སྦེ་ཕོག་དེས་ཟེར། དེ་ལས་གཞན་མི་ང་བཅས་ར་རྒེད་འོག་གི་རོགས་འགོ་ཁྲིདཔ་ཚུ་གི་ཁ་ཐུག་ལས་ཐོ་སྦོམ་སྦེ་ཕོག་དོ་ཟེར་བའི་གི་ཉུང་ཤས་ཅིག་ག་ཅི་ར་བཀོད་དོ་ལགས། དེ་ཐུགས་རྗེ་ཆེ་ག་དེ་སྦེ་གནང་དོ་ལགས། ཉོགས་བཤད་བཀོད་ནི་འཇམ་ལགས། དེ་འབདཝ་ད་ལུ་ད་ཐབས་ལམ་འདི་འཚོལ་ནི་འདི་ལཱ་ཁག་ཡོད་ཟེར་ཞུ་ནི་ལགས། ད་ཨིནམ་ད་ལུ་ད་འདི་ནང་ལུ་ཁག་ཆེཝ་འདི་ཅིག་ག་ཅི་མཁྱེན་དགོ་པས་ཟེར་བ་ཅིན་ང་གནམ་མེད་ས་མེད་མི་ཞུ་ལགས། ད་ལྟོ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ད་ང་བཅས་ར་ཕྲང་སྟེ་ཞུ་ད་གེ་ལགས། ཐུགས་ཕམ་ནི་མི་འོང་ལགས། དྲན་པ་འདི་ད་ལྟོ་ཐོབ་ཐོབ་བཟུམ་མའི་གི་ཚོར་སྣང་ཅིག་སྐྱེ་ཅི་ཟེར་ཞུ་ནི་ལགས། མ་གཞི་འདི་དཀའ་ངལ་འདི་ང་བཅས་ར་གནམ་ལོ་2008ལས་འགོ་བཟུང་སྟེ་སྦེ་བལྟ་བ་ཅིན་བསགས་ཏེ་སྡོད་པའི་དཀའ་ངལ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་གནམ་ལོ་2018ལུ་ང་བཅས་གཞུང་རྩིས་ལེནམ་ད་ལུ་སྐྱིན་འགྲུལ་ལོག་མ་ཐོབ་པའི་གི་NPL འདི་འབྲུག་གོང་འཕེལ་དངུལ་ཁང་ནང་ག་དེམ་ཅིག་འདུག་ཟེར་བ་ཅིན་21%འདུག་ལགས། CSI བེངཀ་ནང་ག་དེམ་ཅིག་འདུག་ཟེར་བ་ཅིན་མེན་BOIC དང་REDCL གིས་ག་དེམ་ཅིག་འདུག་ཟེར་བ་ཅིན་40%འདུག་ཟེར་ཞུ་ནི་ལགས། ད་ལྟོ་གི་ལམ་ལུགས་དང་འཁྲིལ་བ་ཅིན་ཚད་གཞི་འདི་5%གི་འོག་འཇུག་བཞག་དགོ་ཟེར་ལགས། ད་ལྟོ་ང་བཅས་གནམ་ལོ་2021ནང་ལུ་བལྟཝ་ད་ཅིག་འབད་བ་ཅིན་BDB གི་ཚད་གཞི་འདི་ང་བཅས་ཀྱིས་མར་14%གུ་ཕབ་འབག་འོང་ཡི་ཟེར་ཞུ་ནི་ལགས། CSI གི་འདི་ང་བཅས་8%གུ་ཕབ་འབག་འོང་ཡི་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་སྒྲིག་གཞི་འདི་བརྩམ་དགོ་པ་ཅིན་སྔོན་མ་ལས་བརྩམ་དགོ་ནི་མས་པ། དཀའ་ངལ་འདི་སྔོན་མ་ལས་བསགས་ཏེ་སྡོད་པའི་དཀའ་ངལ་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཐད་ཀར་ང་བཅས་ར་ཏེ་དྲི་བ་བཀོད་མི་གིས་ར་འབད་དེ་འབད་ས་ཅིག་རུང་ཏེ་འདི་ནང་ལུ་ཏེ་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་མེན་ན་ཟེར་མི་གི་དྲི་བ་འདི་བཀོད་དགོཔ་གལ་ཆེ། ཏེ་ནཱ་ལས་ཕར་ཡུན་འགྱངས་སྦེ་མི་བཞག་ལགས། ང་བཅས་ཀྱིས་གནས་སྐབས་དང་བསྟུན་བསྟུན་ད་འཕྲལ་ར་ང་བཅས་ཕྱི་སྒོ་འབད་ཁ་ཙ་གསུང་གྲོས་གཞི་གཅིག་འདི་ལུ་བཞག་སྟེ་སྦེ་གནང་ཡི་ཟེར་ཞུ་ནི། ལགས་ལགས། མི་རྗེ་མ་པ་གསལ་དགོཔ་ལེ་ཤ་ཡོད་ལགས། ད་འདི་ནང་ལུ་ད་དེ་འབདཝ་ད་ལུ་ང་བཅས་ཀྱི་དུས་ཚོད་ཀྱི་ཏེ་ད་དུས་ཚོད་ལུ་བལྟཝ་ད་འབད་བ་ཅིན་ང་བཅས་ད་རེས་ཀྱི་གྲོས་བསྡུར་འབད་ནི་གི་དུས་ཚོད་ཨ་ནེམ་ཚང་སྟེ་ཏེ་ཨིན་ཏེ་ར་འབད་ཞུ་རུང་ང་བཅས་ནམ་ར་མགྲོན་བརྡ་ཕུལ་ཏེ་འབད་རུང་མི་རྗེ་ཁ་ཐུག་ལས་མི་བྱོན་ཟེར་ཚར་གཅིག་མ་གསུངས་ལགས། ནམ་ར་འབད་དེ་འབད་རུང་མི་རྗེ་གིས་ཞལ་གྱིས་བཞེས་ཏེ་འབད་རུང་བྱོན་གནང་ཡི། ནངས་པ་དོན་ཚན་ཁག་ཆེ་ཏོག་ཏོ་གསལ་དགོཔ་དང་དེ་ལས་ང་བཅས་ར་ཏེ་ད་སྤྱི་ཚོགས་འདི་ཚོགས་རེ་མེད། ཏེ་ཚོགས་རེ་མེད་ག་ལས་དེ་ནང་ལུ་ཏེ་དངུལ་འབྲེལ་གྱི་ལོ་རྒྱུས་ལེ་ཤ་ར་འདུག། དེ་ནང་ལུ་ད་ནཱ་གིས་ཧེ་མ་བཟུམ་སྦེ་ར་ཏེ་རྒྱབ་སྐྱོར་གནང་སྟེ་སྦེ་བྱོན་གནང་ནི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ད་རིས་ང་བཅས་མི་རྗེ་བློན་པོ་ནཱ་དངུལ་རྩིས་བློན་པོ་ནཱ་བཞུགས་ཞིནམ་ལས་གཙོ་བོ་ཅིག་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཀྱི་གནས་ཚད་ཅིག་ཏེ་མཁྱེན་དགོཔ་ཁག་ཆེ། དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ར་ཕྱིའི་གསོག་འཇོག་གི་མ་དངུལ་གྱི་གནས་ཚད་དང་དེ་ལས་དེ་བཟུམ་སྦེ་ང་བཅས་ར་གི་NPL ཟེར་སྐྱིན་འགྲུལ་ལོག་བཏང་མ་ཚུགས་པའི་གི་གནད་དོན་འདི་ད་རེས་མི་ང་བཅས་ར་ཚོང་ལཱ་འཐབ་སྟེ་སྡོད་མི་ཚུ་གི་བར་ན་ལུ་ལོ་རྒྱུས་ཁྱབ་ཆེ་ཤོས་ཅིག་ལོ་རྒྱུས་མང་ཤོས་ཅིག་ཨ་ནི་ཐོན་དོ། ཨ་ནི་འབདཝ་ལས་བརྟེན་ཏེ་སྦེ་གནད་དོན་འདི་ཚུ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་གསན་ནི་གོ་སྐབས་ཅིག་ཞུ་ཡི་ལགས། ལོག་ཤུལ་མ་ད་རེས་འཕྲོ་མཐུད་དེ་སྦེ་གསན་ནི་གི་གོ་སྐབས་ནཱ་མི་རྗེ་ལུ་གསོལ་འདེབས་སྦེ་ཞུ་གེ། ལོག་བྱོན་གནང་། ད་རུང་ང་བཅས་ཁ་ཐུག་ལས་འཕྲོ་མཐུད་དེ་ར་ཏེ་གནད་དོན་ཐོན་པའི་སྐབས་སུ་ར་ཏེ་དེ་བཟུམ་གྱི་ད་གནད་དོན་ཚུ་གདམ་ཁ་རྐྱབ་ཞིནམ་ལས་སྦེ་གསན་ནི་གོ་སྐབས་ཞུ་གེ། ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས།